All right. Live. Okay. All right. Live. ག་ར་ལུ་ཕྱི་རུ་བདེ་ལེགས། སྐུ་གཟུགས་བཟང་པོ། And ད་ལྟོ་མ་པ་ད་ང་བཅས་ར་གི་ཨ་ནི་ལས་རིམ་ཟེར་རུང་འདྲ་ད་མི་སྡེ་བརྡ་བརྒྱུད་ནང་ལུ་ད་གསརཔ་ཅིག་འབད་གེ་ཟེར་མནོ་སྦེ་འབད་དོ་ལགས། ཏེ་དེ་ག་ཅི་སྨོ་ཟེར་བ་ཅིན། What we're doing is, we are coming up with this live show called Be Kind. Be Kind. ཏེ་ང་བཅས་ཀྱི་ལས་རིམ་འདིའི་མིང་འདི Be Kind. And episode དང་པ་ཨིན་ལགས། ད་རེས་episode དང་པ་ནང་ཏེ་ད་ང་ར་གི guest, first guest is none other than ང་ར་གི་ཆུང་ཀུ་སྒང་ལས་ཀྱི་ཆ་རོགས་དང་འདྲ་འབད་ད། Okay, so how do I request? Just wait. Okay, I will request ད་འདི་ཞུ་མས། Okay. All right, request sent. Going to join us. ཅིག་ཞུ་མས། ཅིག་ཞུ་མས། And ག་ར་གིས་ཏེ་མར་ལས་thumbs up དང་རྒྱབ་སྐྱོར་ལེགས་ཤོམ་སྦེ་ར་ཏེ་གནང་སྟེ། Thank you so much. And now, Be Kind. ང་བཅས་ཨ་ནི་episode དང་པ་ནང་ལུ་ག་དེ། Hi. ཝེ། Hi, ཏན་ཏི། ལེགས་ཤོམ་སྦེ་ག། ཡོད་ཝེ། ཡོད་ཡོད། ལེགས་ཤོམ་སྦེ་ར། ཁྱོད་ལེགས་ཤོམ་སྦེ་ཡོད་གོ། ཡོད། གོ་ཡི་ག། ངེའི་སྐད་གོ་ཡི་ག་ཏན་ཏི། གོ་ཡི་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 ཏན་ཏི། Okay. Nice to meet with you first. Same here. And ཏེ་མ་པ་ད་ཨ་ནི་ཨ་ཙི་མ་པ་ང་བཅས་ར་ཀེ་ཞུ་ཨལ་སྦེ་འབད་གེ་མནོ་ཡི། མ་པ་ད་BBS དང་ཏེ་གྲུ་ལྗང་དང་ལེ་ཛ་ནང་འབད་བ་ཅིན་ཏེ་ཨ་ཙི་ཅིག་ང་བཅས་གནམ་མེད་ས་མེད་མ་པ་རུང་ཏེ་འབད་དགོཔ་ངེས་ཏེ་ཁག་ཨིན་མས། ཏེ་ད་ང་བཅས་འབད་དགོཔ་འདི་ཁག་ཆེ། དེ་འབདཝ་ད་ད་ལྟོ་འདི now we're at our cribs and then, like, we're just laying back and ཨ་ཙི་ཀེ་ཞུ་ཨལ་སྦེ་འབད་ད་རུང་བཏུབ་པས་སྨོ་ཏན་ཏི། ཨིན་པས་ཨིན་པས། ཏེ་ཏན་ཏི། Okay, now དང་པ་ར you can say hi to ལགས། ལགས་ནཱ་གི་པོ་རོ་གརམ་འདི་ག་ཅི་སྨོ་ལགས། No, no ལགས་ཏན་ཏི། ད་ང་གིས་ཁྱོད་ལུ་ལགས་ཟེར་སླབ་ཤེས་ཀྱི་སྨོ། So ང་བཅས་ལགས་ཟེར་ག་ནི་མ་སླབ་པར་ཀེ་ཞུ་ཨལ་སྦེ་བློ་སླབ་དོ་བཟུམ་སྦེ་ཁྱོད་ར་ད་ང་ཨ་ནི་ཀེམ་ར་མེདཔ་ད་སླབ་ནི་ཡོད་གོ། ཨ་ནི་སྦེ་ར་བཏང་གེ། ཡ་ཡ། The show is, this show is called Be Kind ལགས་སྨོ། Be Kind. And now ཁྱོད་ཀྱི་interpretation ཅིག་འབད་བ་ཅིན་ག་དེ་སྦེ་འབད་འོང་ཏན་ཏི། Be Kind ཟེར་བ་ཅིན། Be Kind སླབ་པ་ཅིན། Be Kind ཏེ་ཨ་ནི་བཟུམ་situation ཨ་ནེམ་ཅིག་སྟབས་མ་བདེཝ་ཐོན་སྦེ་སྡོདཔ་ད་ལུ་kindness འདི་ཁག་ཆེ་མེན་ན། ཏེ་other times ད of course kindness is important, but then ལ་ལུ་ཅིག་ན་ལ་ལུ་ཅིག་ཏེ་རྒྱལ་ཁབ་ལུ་ཕྱག་ཞུ་ལ་ལུ་ཅིག་དེ་སྦེ་ར་ཁྱིམ་ནང་སྡོད་དེ་འབདཝ་ད་ལུ་ཏེ་སྟབས་མ་བདེ་མི་ཐོན་མི་འདི་ཚུ་ལུ་ང་བཅས་ར་དེ་སྦེ་ར་ཉལ་སྦེ་ཨ་ནི་སྦེ་ཨ་ནི་འདི་ཉལ་ཅིག་ཐོབ་ཆི་ནུག་པ། ཏེ་ཨ་ནི་འདི་ཨ་ནི་སྦེ་བཞག་ནི་མི་འོང་ཨ་ནི་སྦེ་འབད་དགོ་ཟེར་སླབ་ད་འཇམ་མེད་པར་མར་ཉལ་སྦེ་དགའ་ཏོག་ཏོ་སྦེ་སྡོདཔ་ད་ལུ་ཏེ་ཨ་ནི་ཐོབ་མི་འདི་རང་འབད་བ་ཅིན་ཁྱོད་ལུ་ཨ་ནི་བཟུམ་སྦེ་སླབ་པ་ཅིན་དགའ་ནི་མས་ག་མི་དགའ་ནི་མས་མེན་ན་སྨོ་ཏན་ཏི། So ཨ་ནི་བཟུམ་ཨ་ནི་situation འོང་ནི་འདི་གིས་སྦེ་ཁྱོད་ཀྱིས་མནོ་བསམ་ཨ་ནི་བཏང་སྦེ་be kind ཟེར་མི་འདི་འབག་འོངམ་མེན་ན་ཟེར་མནོ་ཡི། ཏེ་ང་གིས་མནོ་བསམ་ནང་འབད་བ་ཅིན་ཏེ་ཁྱོད་ཀྱིས་འབད་བ་ཅིན་ག་ ངས་ཤེས་མེན་ན། You've got some telepathic connection or what? Anyway, whatever you said, ཁྱོད་སླབ་མི་འདི་ཐད་རི་བ་རི་ཨིན་ས། Because ང་བཅས་ད་རྩ་བ་གསུམ་ལུ་ཕྱག་ཞུ་ནི་ཟེརཝ་ད་ང་བཅས་ར་we can do it in our own little ways མེན་པ། And manifest it in different manners སྨོ། So མི་དེ་ཚུ་ཁྱིམ་ནང་ལུ་བཞུགསཔ་ད་ལུ་ད་རིས་ནངས་པ་ང་བཅས་ར་འབྲུག་པའི་གློག་བརྙན་ནི་གྲུ་ལྗང་དང་ལེ་ཛ་ནང་ཨ་ཙི་རེ་སྟོན་ཏེ་དེ་ལས་ཨ་ཙི་རེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཨ་ནི་བཟུམ་མའི་གི་ལས་རིམ་ཨ་ཙི་རེ་ཡོད་རུང་ཡང་ཏེ་མི་སེམས་ངལ་སི་ས་གོ་ཅིག་ཏེ་ཁྱིམ་ནང་ར་བཞུགསཔ་ད་ཆུང་ཀུ་ཅིག་ཨ་ཙི་ཅིག་རུང་ཕན་པ་ཅིན་ཟེར་མནོ་སྟེ། ད་ཨ་ནི་ཏན་ཏི། ཏེ་ཁྱོད་ཀྱིས་ནཱ་འོང་བ་ད་ལྟོ་lockdown ནང་ལུ་ཁྱོད་ར་གིས་འབད་བ་ཅིན་ད་བསམ་འཆར་ཅིག་ཁྱོད་ར་ཁ་ཐུག་ལས་བཀོད་པ་ཅིན་ག་བཟུམ་འདུག། How do you feel like lockdown འདི་གིས་སྦེ་ཁྱོད་ལུ་experience ལེགས་ཤོམ་ཅིག་དང་བཟོཔ་ཅིག། So བཟོཔ་ཟེར་མ་པ་ཡོད་པས་མེདཔ། བཟོཔ་ཡོད་པ་ཅིན་བཟོཔ་འདི་first སླབ་ད་ཆུང་ཀུ་ཅིག་སྨོ་ཤིག། དེ་ལས་ལེགས་ཤོམ་ག་ཅི་ཨིན་ན་then you can carry on. ང་གི་personal ཨ་ནི་experience ཡ། ཨོ་ཨོ་ད་ ལོག་ཌའུན་ང་བཅས་འདི་ག་ཡང་ཏེ་ད་འདི་དྲང་སྟེ་ར་སླབ་པ་ཅིན་སྨོ་ག་ཅི་གི་ཚ་གྱང་ལང་མི་དགོ་པས་སྨོ། དང་པ་ཅིག་ལུ་རྒྱལ་ཁབ་ཨ་ནི་བཟུམ་དགའ་ཏོག་ཏོ་ཅིག་ནང་སྨོ། ད་གནམ་མེད་ས་མེད་ཀི་ལི་ཤེ་སའུནཌ་འབད་དོ་འོང་། ད་ག་ར་གིས་ཨ་ནི་སྦེ་གོ་འབད་དོ། ཐད་རི་བ་རི་ཇེ་ནུ་ཝིན་འདི་ནང་ན་ལས་ར་སེམས་ཀྱི་གཏིང་ལས་ར་མནོ་བསམ་བཏང་སྟེ་ན་སྦེ་ང་ར་ལུ་དཔེ་བཞག་པས་ལགས། ཏེ་ག་ཅི་སྨོ་ཟེར་ན་རྒྱལ་ཁབ་ཨ་ནི་བཟུམ་དགའ་ཏོག་ཏོ་ཅིག་ནང་ལུ་ང་བཅས་ར་མི་ཆེ་ད་ཨ་རྟག་ར་དེ་སྦེ་ར་སླབ་ཨིན་སྨོ། ཏེ་ཆོས་དར་དར་བའི་རྒྱལ་ཁབ་ཅིག་ཨིན་མས་ཟེར་གིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་མངའ་འོག་ལུ་སྐྱེས་སྦེ་གནམ་མེད་ས་མེད་སྐལ་བ་བཟང་ནུག་པ་ཏེ་སྨོ་ཤིག། ཏེ་ག་ནི་གི་ཚ་གྱང་ལང་མི་དགོ་པས། རུང་རྒྱལ་ཁབ་སྦོམ་ཤོས་ཅིག་ཨ་མེ་རི་ཀ་ལོ་ཟེར་མི་འདི་ཚུ་ནང་ལས་ཕར་སྟབས་མ་བདེཝ་ཐོན་མི་ག་ལས་འགྱོ་ས་མེད་སྡོད་ས་མེད་ཟ་ས་མེད་འབད་ས་མེད་པར་སྡོད་དགོ་པས་སྨོ། ཏེ་ང་བཅས་འདི་ནང་མི་སེར་འདི་ཚུ་ཏེ་ག་ནི་བ་དགའཝ་དེ་བ་དགའཝ་ཅིག་ག་ཏེ་མིན་འདུག་ཟེར་མནོཝ་མས། ཏེ་ང་འདི་ཏེ་ག་ང་འདི་ཏེ་ལོག་ཌའུན་ཨིན་ཟེར་མནོ་བསམ་མི་བཏང་མས། ད་ལ་ལུ་ཅིག་ལུ་ལཱ་ཁག་རྐྱབ་དོ་འོང་། ད་ལ་ལུ་ཅིག་ཏེ་བཟའ་ཚང་ནང་ལུ་སྟབས་མ་བདེ་བ་ཡོད་པའི་མི་གི་ཨམ་སྲུ་དང་ཕོ་སྐྱེས་འདི་ཚུ་ཏེ་ཆུ་ཚོད་24་གཅིག་ཁར་སྡོད་དགོཔ་ད་ལཱ་ཁག་རྐྱབ་དོ་འོང་ག་ཡང་མི་ཤེས། ད་ང་ར་གིས་རྐྱངམ་ཅིག་སླབ་ད་ལུ་ཏེ་སེལ་ཕིཤ་སའུནཌ་འབད་དོ་འོང་ག་ཡང་མི་ཤེས། དེ་འབདཝ་ད་ད་ང་ར་གི་གནས་སྟངས་ཀྱི་སྐོར་ལས་སླབ་པ་ཅིན་ཏེ་ང་ལུ་ཏེ་སྟབས་མ་བདེཝ་ག་ནི་ཡང་མིན་འདུག་ཟེར་མནོཝ་མས། ང་བཅས་ར་གནམ་མེད་ས་མེད་ལག་ཀི་ཨིན་པས་ལགས། གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས། ཏེ་རུང་བདེ་སྲུངཔ་གིས་ཕྱག་ལཱ་གནང་སྟེ་དེ་ལས་ཏེ་ཁྲིམས་སྲུང་འགག་པ་འདི་ཚུ་གིས་ཕྱག་ལཱ་གནང་སྟེ་སྨོ། ཏེ་རུང་སྨན་ཁང་ནང་གི་ནརསི་ཌོག་ཊརསི་ག་ར་བོ་ལན་ཊི་ཡརསི་ག་ར་གིས་ཏེ་གནམ་མེད་ས་མེད་མ་ཐུབ་ཐུབ་སྦེ་འབདཝ་ད་ང་བཅས་འདི་ང་བཅས་ཀྱི་འགན་ཁུར་ར་ཁྱིམ་ནང་གཙང་གཙང་སྦེ་སྡོད་ནི་འདི་མས་ཏེ། ཏེ་གཙང་གཙང་སྦེ་སྡོད་ནི་བ་དགའཝ་མིན་འདུག་མེན་ན། ཏེ་དྲང་སྟེ་ར་སླབ་པ་ཅིན་ཚ་གྱང་ག་ནི་ཡང་ལང་མི་དགོ་པས། ཨིན། ཐད་རི་བ་རི་ད་འདི་ཐད་རི་བ་རི། ཏེ་ག་ཅི་ལོ། ང་ར་ཡང་ད་ལྟོ་མ་པ་ད་ལྟོ་ནཱ་ནི་ཧོ་ཊེལ་ཅིག་ནང་ཨིན་ས། ཨེནཌ་ང་བཅས་ཀ་ལབ་ཧའུསི་ནང་ལས་སྦེ་ཕྱག་ཞུ་དོ། ཨེནཌ་དྲོ་པ་7་ལས་ཕྱི་རུ་7་དེ་ཅིག་ཚུན་ཚོད་ཨིན་ལགས། ཨེནཌ་ཨ་ནེམ་ཅིག་གི་ཤུལ་མ་དེ་ལས་ཆུ་ཚོད་8་དེ་ཅིག་ལས་ད་ཨ་ཙི་ཕི་རི་འདུག། ཏེ་ཨ་ནི་འབད་རུང་ཡང་ག་ཡང་ཟེར་མནོ་སྦེ་ད་ལྟོ་ཧོ་ཊེལ་ཅིག་ནང་ཨིན། སོ་བེཀ་གྲའུནཌ་ཡང་ཨ་ཙི་ཙི་ཨ་ནི་སྦེ་ཡོདཔ་སྨོ་ཤིག། ཨེནཌ་ཨིན་པས། དགའ་ཏོག་ཏོ་སྦེ། དེ་ལས་དགའ་ཏོག་ཏོ་འདུག་ག། འདུག། དགའ་ཏོག་ཏོ་འདུག། དགའ་ཏོག་ཏོ་འདུག། ད་འདི་དེ་ལས་ཡང་འཕྲོ་འཕྲོ་སྦེ་བཏང་ནི་ར་ཨིན་མས། ཁྱོད་དང་ང་ད་འབདན་ད་ཡང་འཕྲོ་འཕྲོ་སྦེ་ཨ་ཙི་ཙི། བཏུབ་བཏུབ། ཨེནཌ་ཏེ་ཨ་ནི་ཟེར་ཏེ་ད་མེན་ཡང་འཕྲོ་འཕྲོ་ཏེ་ད་ང་ར་གི་ཨེགསི་པི་རི་ཡནསི་རྐྱངམ་ཅིག་ཤེར་འབད་བའི་ང་བཅས་དགའ་ཏོག་ཏོ་འདུག་མེན་ན། ཏེ་ད་འདི་དྲང་སླབ་པ་ཅིན་ཏེ་ཡ་ཁྱིམ་ཡ་བདེ་སྲུངཔ་འདི་ཚུ་གནང་སྟེ་སྨོ། ཏེ་དམག་མི་འདི་ཚུ་གིས་ཁོང་ར་གི་ཕྱག་ལཱ་གནང་སྟེ་དེ་ལས་གྲྭ་ས་འཕགས་པའི་དགེ་འདུན་ནང་ལས་ཕར་ཁོང་ར་འདི་ཚུ་གིས་ཕྱག་ལཱ་གནང་སྟེ་གཞུང་གི་གནམ་མེད་ས་མེད་རྒྱབ་སྐྱོར་འདུག། མངའ་བདག་རིན་པོ་ཆེ་གིས་ང་བཅས་ལུ་གནམ་མེད་ས་མེད་ཐུགས་ཀྱི་བརྩེ་བ་འདུག་སྨོ། བྱམས་པ་དང་བརྩེ་བ། ཏེ་ང་བཅས་ཀྱི་མི་གི་འགན་ཁུར་འདི་ད་ཁྱིམ་ནང་གཙང་གཙང་སྦེ་སྡོད་ནི་འདི་མེན་པ་ཏེ། ཏེ་ཁྱིམ་ནང་གཙང་གཙང་སྦེ་སྡོད་ནི་ཐོབ་འབདཝ་ད་འདི་ག་མེན་ན། ཏེ་དྲང་སྟེ་ར་སླབ་པ་ཅིན་ག་ཅི་སྐོར་ལས་ཚ་གྱང་ལང་མི་དགོ་པས། དེ་ཕོ་སོང་འདི་ཟ་སྦེ་ཏེ་ག་ནི་བ་དགའ་ཏོག་ཏོ་སྦེ་སྡོད་ནི་མས། ཏེ་ཉིམ་ཤརཝ་ད་ཉིམ་སྲོ་སྨོ། ཏེ་ཉིམ་འཛུལཝ་ད་ཁྱིམ་ནང་འཛུལ་སྦེ་ཏེ་དགའ་ཏོག་ཏོ་སྦེ་སྡོད་ནི་གི་ཨིན་པས། ཐད་རི་བ་རི་ད་འདི་སྨོ། ང་ར་ཅིག་ག་ཅི་རི་ཡ་ལའིཛ་འབད་ཟེར་བ་ཅིན་ཏེ་མ་པ་ད་ཨིང་སྐད་ད་རྫོང་ཁ་ཁྲེལ་ཁྲེལ་སླབ་ས་སྦེ་བྱུང་མས། ད་ལྟོ་ཡང་འཕྲོ་འཕྲོ་སྦེ་འབད་ནི་འདི་གིས་ཨ་ཙི་སླབ་ད་པས། ཏེ་ང་བཅས་ར་རྫོང་ཁ་མཁས་པའི་བདག་པོ་ཚུ་ལུ་ཏེ་ཤ་པ་ཅིག་ཕུལ་དོ། ཏེ་ཨ་ནི་ what I realize is ང་བཅས་ལའིཕ་ནང་གནམ་མེད་ས་མེད་ཨ་ནི་ཀམ་ཕོར་ཊེ་བཱལ་འགྱོ་དོ་མས་པ། ཏེ too comfortable and then like we don't appreciate the little things. So ད་ལྟོ་གི་དབང་དུ་བཏང་བ་ཅིན་ཨ་ཙི་ཙི་ཧ་གོ་ཡི་པ། You know, ཧེ་མ་ནད་གཞི་འདི་མེད་པར་སྡོདཔ་ད་ལུ་ང་བཅས་ཀྱིས་ little things འདི་ཚུ་མིསི་འབད་ནུག་པ། And now after the lockdown is lifted, that ང་བཅས་ཀྱིས་ཨ་ཙི་ཙི་མངམ་ལའིཕ་འདི་ཨེ་པི་རི་ཤི་ཨེཊ་འབད་ཚུགས་ནི་མས། དེ་འབདཝ་ད་ we human beings forget easily མས་ཟེར། We forget easily. So ད་ཨ་ནི་འབདཝ་ད་ལུ་ང་བཅས་ཨ་ཙི་ཙི་འགྱུར་བ་མ་བྱིན་ནི་དོན་ལས་ག་ཅི་འབད་བ་ཅིན་དྲག་འོང་ད་ནི། མ་གཞི་ཏེ་ད་ནི་འདི་སངས་མ་རྒྱས་པའི་སེམས་འབད་ག་ལས་འདི་ལཱ་ཁག་འདུག་མེན་ན། ད་འདི་སྨོ། ད་ང་གིས་ཨ་ནི་ example, good thing about lockdown ང་ indirectly meditation དང་ཡོ་ག་སྐོར་ལས་སླབ་ཨིན་མས་ད་འདི། ཨོ། The best thing about lockdown ང་གི་ཁྱིམ་ནང་འདི་ག་ཅི་འབད་ཟེར་བ་ཅིན་ཧེ་མ་ང་བཅས་ཆུང་སུ་ཅིག་སྦེ་སྡོད་ཡོདཔ་ད་ན་ཧིང་གཞེས་ཧིང་ཨིན་པས། ཏེ་ད་ང་མར་ལས་དཔེ་ཆ་ལྟ་ས་སྦེ་འོངམ་ད་ང་བཅས་ག་ར་བཟའ་ཚང་གཅིག་ཁར་འཛོམས་སྦེ་ལྟོ་ཟ་ནི་ཡོད་པས་ཟེར་ཕྱི་རུ་ཨ་རྟག་ར། ཏེ་ཡུདཔ་ཅིག་ཁ་ལས་ནུ་གཅུང་འདི་ཚུ་ག་ར་དཔེ་ཆ་ལྟ་བར་ཕྱི་ཁར་འགྱོ། དེ་ལས་ང་གིས་བེས་ཀོབ་རྩི་བར་འགྱོ་ཡི་ཟེར་གཅིག་ཤུལ་གཉིས་ཤུལ་བཏང་སྟེ་རྩི་ཁྱིམ་ནང་སྡོད་ནི་གི་དུས་ཚོད་མ་ཐོབ་པའི་སྒང་ལས་ཏེ་ང་བཅས་ཨ་ནི་སྦྱང་ད་ནུག་པ། ཨ་ནི་ཧེ་བིཊ་འདི་ to eat together. ཏེ་COVID-19 lockdown གིས་ང་བཅས་ལུ་ཨ་ནི་གཅིག་ཁར་འབག་འོང་ཡི་ལགས། ཏེ་ག་ར་གཅིག་ཁར་འཛོམས་སྦེ་བཞེས་སྒོ་ཟ་ནི་འདི་ལོག་སྟེ་ར་ལགས། དེ་ལས་བཞེས་སྒོ་འབདཝ་ད་ག་ར་གཅིག་ཁར་འགྱོ། ད་ང་གིས་ཚོད་བསྲེ་ཅིག་བཏུབ་པ་ཅིན་ཨའི་གིས་ལྟོ་ཅིག་བཀལ། དེ་ལས་ནུ་གཅུང་འདི་ཚུ་གིས་ཏེ་ག་ཅི་ཅིག་འབད་ཨ་ནི་བཟུམ་སྦེ་ཏེ་ག་ར་གཅིག་ཁར་འཛོམས་སྦེ་ད་ཁུ་ལས་ཅིག་ལྷོད་དེ་འབད་རུང་ད་གཅིག་གིས་ཕྱེ་གི་ལཱ་འབད་བ་ཅིན་གཅིག་གིས་ཚོདམ་ཨེ་མ་ད་ཟེར་ཅིག་བཟོ། ཏེ་ཨ་ནི་ལོག་སྟེ་འོང་ཡི། ཏེ་ཨ་ནི་གནམ་མེད་ས་མེད་དགའ་ཡི་ཟེར་སླབ་ནི་སྦེ་ཨིན་ལགས། ཨ་ནི་ད་ཅི་སླབ་བརྗེད་སོཔ་མས། ས་ལངམ་པའི་ཤུགས་ཀྱིས་ཁྲེ་ཁྲེ་ཁ་བློ་ཁ་ཕྱེ་བཏུབ་ཨ་ནི་ར་ཐོན་འགྱོ་པ། ཨིན་པས་ཝེ། ཨིན་པས། ང་བཅས་ཏེ་ཨ་ནི་ཨེག་ཅུ་ལི་ཨ་ནི་འདི་ང་བཅས་ར་ལམ་ལུགས་སྲོལ་གྱི་ལྟ་བ་ངོ་མ་ཅིག་ཨ་ནི་ང་བཅས་འདུག་པ། བཟའ་ཚང་ཏེ་ང་བཅས་ར་བཞེས་སྒོ་ཅིག་ཟ་བའི་ནམ་དུས་ལུ་གཅིག་ཁར་སྦེ་ཟ་ནི་འདི། ཏེ་ཁྱོད་ཀྱིས་ཐད་རི་བ་རི། That's very true. And ང་བཅས་ར་འབྲུག་མི་ག་འབད་རུང་འདི་བརྗེད་ནི་མེན་པས་སྨོ། Like I said, the little things are important. ཨ་ནི་འདི་little thing ཨིན་མས་པ, which we always tend to ཨ་ནི་take it for granted ཨ་ནི་སྦེ་བཞག་མས་པ་ཏེ། But ཨ་ནི་ཚུ་གནམ་མེད་ས་མེད་ཁག་ཆེ་བ་ཏེ། ཉིནམ་གཅིག་ག་ཏེ་སྡོད་རུང་སྡོད་རང་གི་རུམ་ནང་སྡོད་རུང་སྡོད་ལཱ་འབད་བར་འགྱོ་རུང་འགྱོ་སྨོ། ཏེ་ཕྱི་རུ་ནུབ་མོ་ཨ་ནི་གཅིག་ཁར་ལྷོདཔ་ད་ལུ་བཟའ་ཚང་གཅིག་ཁར་འཛོམས་སྦེ་བཞེས་སྒོ་གཅིག་ཁར་ཟ་འབདཝ་ད་ཏེ་ཉིནམ་གཅིག་ག་ཅི་འབད་ག་ཨ་ནི་ག་ར་གནས་ཚུལ་སླབ་བཏུབ་པའི་ཅིག་ཅིག་ལུ་སྨོ། དེ་ལས་ག་ཅི་ག་ཅི་སྟབས་མ་བདེཝ་ཐོན་ག་ག་ཅི་ག་ཅི་ལེགས་ཤོམ་འགྱོ་ད་ག་ཏེ་we can always keep ourselves updated ཨིན་མས་པ། ཏེ་ཨ་ནི་འདི་ལོག་སྟེ་ར་habit འོང་ཡི, which I'm really happy. ད་ནཱ་ལས་ཕར་ང་བཅས་ར་སླབ་ཨིན། ད་ད་ལས་ཕར་ནམ་ག་ཏེ་འགྱོ་སྟེ་འབད་རུང་སྨོ། ད་ཆུ་ཚོད་8 ལུ་dinner ཨིན་ཟེར་ཆུ་ཚོད་8 ལུ་ག་ར་འཛོམས་ནི་ཡོད་པས། ག་ཏེ་འགྱོ་སྟེ་འབད་རུང་dinner མ་ཟ་རུང་འོང་སྦེ་ཁ་སླབ་སྦེ་སྡོད་ནི་སྦེ། ཏེ་ཨ་ནི་བཟུམ་ཅིག་འབད་གེ་ཟེར་སླབ་སྦེ་ཏེ་everybody agreed on that, which is a plus point of COVID-19 གི་lockdown. Yeah. And Tanti, by the way, you're my first guest on my first episode, huh? Be kind. བཀའ་དྲིན་ཆེ། བཀའ་དྲིན་ཆེ་ལགས། For what it is worth to you, but reminding you of that. ང་choose འབད་མི་འདི་ལུ་བཀའ་དྲིན་ཆེ་ལགས། And Tanti. ཨོ། ཨོ་ད་ཅི་ག་ཅི་ལོ། ཨ་ནི་say you love me ཐོན་ད་ས། The time flies so quickly སྨོ། ཨིན་པས། ཨའི, we look so young, no? ཨའི་ཕ་སི་སི། Yeah. Look at my makeup, yeah. མིག་ཏོ་ནང་མིག་ཏོ་ནང་བམ་ཅིག་བཟོ་ནུག་པས། No, no, but back then it was a trend, no? So, and we had so much fun, no? Yes, yes, time flies and then, but like I said, ཁྱོད་ཡོ་ག་འབད་ནི་ཡོད་པ་ད་ནི? Or meditation? ཡོ་ག་འདི་འབད་དོ་ད་ནི། ཡོ་ག་and meditation འདི་ཧེ་མ་འདི་ཡོ་ག་སླབ་ད་ནི་སྨོ། ག་ཅི་ནི་དེ་སྦེ་ར་པ་ཏ་འཇུ་སྟེ་འབདཝ་མས་ཟེར་ནི་མནོ་ཡི་པ། ཏེ་ག་ར་སངས་མ་རྒྱས་པའི་སེམས་འབད་ནི་ཧེ་མ་རང་གུ་མ་ཕོག་ཚུགས་ཟེར་མི་ཅིག་མས་པ། ཨ་ནི་འདི་པ་ཏ་འཇུ་འབད་མི་ང་ཡོ་ག་འདི་མ་པ་ལས་འབད་མི་ཚུགས་ཟེར་མནོ་ཡི་སྨོ་ལགས། མེ་ཌི་ཊེ་ཤཱན་ག་ཏེ་མེ་ཌི་ཊེ་ཤཱན་འདི་ང་ནངས་པ་གནངས་ཚེ་ལུ་ཨ་ནེམ་ཅིག་ཡོདཔ་ད་ལུ་ང་འབད་ནི་ཟེར་ང་ཨ་ནི་སྦེ་སྡོད་ནི་པ་ལགས། ཏེ་ང་ར་ལུ་སྟབས་མ་བདེཝ་ཅིག་ཐོན་སྨོ། ཏེ་ང་ཨ་ནི་གཉེན་ཁ་བྲལ་འགྱོ་ཡི་ཁ་བྲལ་འགྱོ་ཡི་ཟེར་ག་ར་གིས་ཤེས་སྨོ་ལགས། ཏེ་ཨ་ནི་གཉེན་འདི་ཁ་བྲལ་འགྱོ་འབདཝ་ད་ལུ་དེ་ལས་ཨ་ནཱ་ལུ་ཏག་ཏག་ཁེངས་པའི་ཕོག་ཅི་པ་ཐེངས་པ་ཅིག་ཝའི་དེ་སྦེ་འདི་མེན་མེན་མེན་ཟེར་སྨོ་ལགས། དེ་སྦེ་དེ་སྦེ་འདི་མི་ཚུགས་པས། སྟབས་མ་བདེཝ་འདི་ཐེངས་པ་ཅིག་འོང་ནི་འདུག་ཟེར་ཏག་ཏག་ཁེངས་པའི་འོང་འབདཝ་ད་དེ་ལས་ང་གིས་ཧ་གོ་ཡི། ཏེ་I started seeking refuge in reading books ད་འདི། I started with reading. ཧེ་མ་ར་ང་གིས་ཨ་ནི་inspirational books ཚུ་ལྷབ་ཅི་སྨོ། ཨ་ནི་ཚུ་ལྷབ་སྦེ་ཨ་ཙི་ཙི་I started feeling better. ཏེ་ཀི་ཏབ་ལྷབ་ཅི་ལྷབ་ཅི་སེམས་དགའ་ཏོག་ཏོ་འབད་མི། དེ་ལས་ཡུདཔ་ཅིག་ཁ་ལས་ཀི་ཏབ་དགའ་ཏོག་གུ་ཏོག་ག་ར་ལྷབ་ཅི། དེ་ལས་ཨ་ནི་ལྷབ་དེ་ལས་ང་གིས་ལོ་གཅིག་ལཱ་འབད་ཞིནམ་ད་ཨ་ནི་ཏི་རུ་འདི་བསགས་སྦེ་དེ་ལས་བཤལ་འགྱོ་ནི་ཅིག་འགོ་བཙུགས་ཡི། བཤལ་འགྱོ་ནི་ཟེརཝ་ད་ལུ་ད་དེ་སྦེ་ར་བཤལ་དེ་ལས་ག་ཏེ་གུ་ཏེ་ལས་ཕར་འཛུལ་ཏེ་མེན་པར་ཏེ་ཨ་ནི་ལྟ་བཞག་མཐོང་བཞག་གི་དོན་ལུ་སྨོ་ལགས། ཏེ་མི་སེར་ག་ཏེ་ལྷོདཔ་ཨིན་ན་མི་ཤེས་པས་ཟེར་མནོ། ལྟ་བཞག་མཐོང་བཞག་གི་དོན་ལུ་ཏེ་I started traveling. དེ་ལས་ཨ་ནཱ་ལས་ག་ཅི་ལོ་ཡོ་ག་ཅིག་start འབད། ཏེ་ཡོ་ག་གིས་མ་ཨ་ནི་anxiety འདི་ཚུ་ཡོདཔ་ད་ལུ་mind calm བཟོ་མས་ཟེར། དེ་ཁ་ལས་I started getting anxiety also སྨོ། ཏེ་ཨ་ནི་འབདཝ་ད་ལུ་དེ་ལས་ཀི་ཊི་ཅིག་འབདཝ་ད་ག་ར་གིས་མཛའ་ཡི། ཀི་ཊི་འདི་ཨིན་མས་རུང་ན་ནི་ཚ་ནི་མེད་སྟབས་མ་བདེཝ་མེད་འདྲས་ཟེར་མནོཝ་མས་པ་ལགས། ཏེ་ཀི་ཊི་རྩི་ནི་འདི་ང་ར་གི་འགན་ཁུར་ལགས། ང་ར་གི་གཡོག་ཨིན་ལགས། ཏེ་ངེ་གི་ལཱ་ཨིན། ཏེ་as a package སྦེ་ང་ཡང་ཨམ་སྲུ་ཅིག་ཨིན། ང་ཡང་མི་ཨིན། ཏེ་ང་གིས་ཨ་ནི་emotional roller coaster འདི་ride འབད་དགོ་པས་ལགས། Up down འདི་ག་ར་འགྱོ་འགྱོ་ས་སྡོད་དགོ་པས། ཏེ་ཨ་ནི་འབདཝ་ད་ལུ་I couldn't go out and talk to people saying that I went through bad divorce. ད་ང་ཨ་ནི་སྦེ་ཨིན། ང་སེམས་ཤི་ནི་ཟེར་ང་སླབ་ས་གི་ས་གོ་མིན་ནུག་པ་ལགས། ཏེ་ཨ་ནཱ་ལས་ང་ཨ་ནི་ད་workout ཅིག་འབད་བ་ཅིན་ཟེར་མནོ་སྦེ། དེ་ལས་workout ཅིག་རྐྱངམ་ཅིག་འབད་བ་ཅིན་ཉམས་ཤོར་ནི་རྐྱངམ་ཅིག་མས་པ། Body tone འབད་ནི་རྐྱངམ་ཅིག་མས། I wanted something more than workout. ཏེ་ངེ་གི་mind calm འབད་ནི་གི་དོན་ལུ་ང་subtle བཟོ་ནི་གི་དོན་ལུ་ང་ཙིག་མ་ཟ་ནི་གི་དོན་ལུ་ང་ཏེ་རོགས་ཀྱིས་ང་ལུ་ཨ་ནེམ་ཅིག་མ་བཏུབ་འབད་མས་ཟེར་ཨ་ནི་བཟུམ་སྦེ་བློ་ཕམ་ནི་གི་མ་འོང་ནི་གི་དོན་ལུ་ཟེར་མནོ་བསམ་བཏངམ་ད་ཏེ་meditation དང་yoga འདི་ང་གིས་ཨ་ནི་picture འབད་ཚུགས་ཅི་ལགས། Then དེ་ལས་ཨ་ནཱ་ལས་meditation འབད་ནི་འགོ་བཙུགས་ཡི། དེ་ལས་ཨ་ནེམ་ཅིག་མི་calm ཡར་སོ་ཡི། དེ་ལས་anxiety ཨ་ནི་ནེམ་ཅིག་decrease ཡར་སོ་ཡི། ཏེ་དེ་གིས་འབད་མི་བཏུབ་པས། དེ་ལས་ང་བཅས་མི་འདི་འདོད་པ་གནམ་མེད་ས་མེད་འདུག་པ་ཏེ་སྨོ་ལགས། ཏེ་ཡུདཔ་ཅིག་ཁ་ལས་meditation ཅིག་འབད་དགོ་པས་ཟེར། དེ་ལས་ཨ་ནཱ་ལས་དེ་ལས་meditation འབད་ནི་གི་དོན་ལུ་ཀི་ཏབ་འདི་ཚུ་ལྷབ་ད་དེ་ལས་ག་དེ་སྦེ་སེམས་འདི་བཟུང་བཞགཔ་ཨིན་ན་ཟེར། ཏེ་བླམ་རིན་པོ་ཆེ་མཁན་པོ་ག་བཟུམ་མཇལ་ཏེ་འབད་རུང་ད་meditate ཟེརཝ་ད་ང་བཅས་ག་དེ་སྦེ་འབདཝ་ཨིན་ན་ཟེར། སེམས་འདི་ག་དེ་སྦེ་བཟུངམ་ཨིན་ན་ཟེར། ཏེ་ཧེ་མ་འབད་བ་ཅིན་ང་བཅས་meditate ཟེར་ག་ཏེ་སེམས་འདི་མ་བཏང་མ་ནི་ཟེར་མེན་མེན་པ། དེ་ལས་སེམས་འོང་འགྱོ་ག་ཅི་མནོ་བསམ་བཏང་མི་འདི་སེམས་ཤི་ཤིཝ་གི་མནོ་བསམ་བཏང་རུང་འོང་བཅུག། དེ་ལས་འགྱོ་མི་འདི་བཏང་དོ་རུང་དགའ་མི་འདི་འོང་བཅུག། སྐྱོ་མི་འདི་བཏང་ཨ་ནི་བཟུམ་སྦེ་བཞག་དགོ་པས་ལགས། ཏེ་ཧེ་མ་initially ང་གིས་འདི་མནོ་ཡི་པ། ཏེ་ད་meditation ཟེརཝ་ད་ད་འབདན་བུང་འདི་ཚུ་གནམ་མེད་ས་མེད་watch འབད་གནམ་མེད་ས་མེད་focus འབད་དགོཔ་འདྲས་མནོ་ཡི་པ། ཏེ་ཨ་ནི་མེན་པས། ཏེ་ཨ་ནི་འབདཝ་ད་ང་ལུ་འདི་གནམ་མེད་ས་མེད་ཕན་ཐོགས་ཡི། ཏེ་ནཱ་ལས་ཕར་ད་lockdown མེན་ཟེར་ག་ཅི་འབད་དེ་འབད་རུང་རྒྱལ་ཁབ་ནང་དགའ་ཏོག་ཏོ་སྦེ་སྡོད་དེ་འབད་རུང་ད་ཨ་ནི་སྦེ་ད་རེས་ནངས་པ་བཟུམ་སྦེ་ནད་དང་མུ་གེ་ད་ཐོན་མི་ཐོན་སྨོ། ཏེ་ཐོན་ཏེ་འབད་རུང་ཏེ་ཨ་ནི་བཟུམ་འདི་ང་གིས་འབད་དེ་ར་སྡོད་ནི་ཟེར་མནོཝ་མས། དེ་ལས་ང་ར་གི་མཆོད་མེ་འདི་ཚུ་ལུ་ཏེ་ཨ་ནི་སྦེ་ར་སླབ་དོ། ད་ཁྱོད་ར་གིས་ང་ཁྱོད་ཀྱིས་ང་ལུ་བསླབ་བྱ་བྱིན་དོ་བཟུམ་སྦེ་ང་བཅས་ར་ནི་ཆདཔ་ད་ཨ་རྟག་ར་དེའི་སྐོར་ལས་ལོ་རྒྱུས་སླབ་ཨིན་སྨོ། ད་ཨ་ནི་བཟུམ་སྦེ་ཏེ་ཁོང་ཤེས་མི་འདི་ཚུ་ལུ་དྲན་གསོ་བཟུམ་ཅིག་མ་ཤེས་མི་འདི་ཚུ་ལུ་ཝའི་ཨ་ནི་བཟུམ་སྦེ་འབདཝ་ད་ལུ་ཕན་པས་མས། རང་ལུ་རང་གི་གཟུགས་ཁ་ལུ་ཕན་མས། རང་གི་སེམས་ཁ་ལུ་ཕན་མས་ཟེར་ཏེ་ཨ་ནི་སྦེ་སླབ་དོ། ཏེ་ཨ་ནི་འདི་འབད་དེ་ར་ད་ལྟོ་ད་འདི། Oh, good, good one, Tanti. I'm so happy for you. ཏེ་མ་པ་ད་ང་ཡང་I really really am into meditation and stuff. མ་པ་ཁྱོད་ཀྱིས་ཤེས་སྨོ། ཁྱོད་དང་ང་ཁྱབ་ད་ར་like you said ང་བཅས་ར་ཨ་ནི་ལོ་རྒྱུས་ར་ཐོན་མི་སྨོ་ཤིག། ཏེ་ད་ང་ད་ལྟོ་ཁྱོད་ཀྱི་ལེ་ཝེལ་ནང་མ་ལྷོད། ཏན་ཏན་ང་my basic ནང་ground level ནང་། No, no, ཏན་ཏན་ཏན་ཏན། I am also still an amateur. I am still learning. I know very less. ཁྱོད་དང་ང་ཅོག་ར་ཅིག་ད་རུང་ཕྱི་ཁ་ལས་ང་ཨ་ཙི་ཙི་ཧེ་མ་ད་ང་ལོ་གཉིས་གསུམ་ཅིག་ང་ཨ་ཙི་ཙི་ཧེ་མ་ལས་འབད་ད་པས་ཟེར་ཁྱོད་ཀྱིས་སླབ་མ་གཏོགས། We never know, སྨོ་ཏན་ཏན། You might be far ahead than me, and I'll tell you about your divorces, and I'll tell you about your personal things in life. These were all blessings in disguise, སྨོ་ཏན་ཏན. Amen. Because had it not been for these lessons, you wouldn't turn towards meditation or Buddha Dharma so intensely or deeply, སྨོ་ཤིག. And so it's a blessing in disguise, ཏན་ཏན. I would say, like, ཁྱོད་ཨ་ནི་བཟུམ་མའི་གི་སྡུག་བསྔལ་ད་རུང་ཚར་གསུམ་གཞན་ཁྱོད་དམ་པའི་ཆོས་དེ་གུ་མ་གི་བ་ཅིན་ང་གིས་ཏེ་ཁྱོད་ཨ་ནི་བཟུམ་སྡུག་བསྔལ་ད་རུང་ཚར་གསུམ་བཞི་ཅིག་མྱོང་བཅུག་ཟེར་སྨོན་ལམ་བཏབ་ད་འོང་། So that you turn towards, so you turn, མེན་མེན་now ད་སྡུག་བསྔལ་མི་མྱོང་བ་ཏེ། Because ཁྱོད་already དམ་པའི་ཆོས་ཁ་ཐུག་གི་སྲིད་པ་ཏེ་སྨོ་ཤིག། ཧེ་མ་ཁྱོད་མ་གི་བ་ཅིན་ཟེར་སླབ་པས། What I'm trying to say is it's a blessing in disguise, ཏན་ཏན. I'm not just, དེ་ལས་ང་ར་ཡང་ཨ་ནི་སྦེ་ཏེ་I've always been fascinated about meditation. ག་ཅི་ཨིན་ན་and ཁྱོད་སླབ་དོ་བཟུམ་སྦེ་meditation ཟེརཝ་ད་ལུ་གནམ་མེད་ས་མེད་complicated དེ་མེན་མས་པ་ཏེ། Like how we used to think. It's pretty simple. And people, if you're thinking about meditation, Mingyur Rinpoche's five simple tips about meditation on YouTube. སྨོ་ཏན་ཏན་ལྟ་ཡི་ག་ནི། ཨིན་པས། ཨ་ནི་ལེ་ཤ་འདུག། ང་ཨ་ནི་རིན་པོ་ཆེ་གི་ཀི་ཏབ་ཅིག་ལྷབ་ཅི་པ། དེ་ལས་ཁྱོད་ཀྱིས་སླབ་པའི་ཨ་ནི་རེ་ཁོ་གི་ཨ་ནི་འདི་ཚུ་ལྟ་སྦེ་འབདཝ་ད་རུང་གནམ་མེད་ས་མེད་ང་བཅས་མི་ཨ་ནི་ཕལ་པ་ག་ཅི་མ་ཤེས་མི་འདི་ཚུ་གིས་དེ་ལས་གནམ་མེད་ས་མེད་ཨ་ནི་easy to grasp མས་པ། ང་བཅས་འཇམ་ཏོང་ཏོ་སྦེ་ཧ་གོ་ཚུགས་པས། དེ་ལས་ད་ང་ད་ཏན་ཏན་འདི་ཁྱོད་ར་འདི་ཧེ་མ་ལས་ར་ཁྱོད་ཀྱི་སྐོར་ལས་ཤེས་པས་སྨོ། ང་བཟུམ་མི་ང་བཟུམ་especially ང་བཟུམ་གྱིས་ཝའི་མེ་ཌི་ཊེ་ཤཱན་འབད་འབད་ཨ་ཙི་ཙི་ཕན་པས་མས། ཨ་ཙི་ཙི་ལའིཕ་ཆུང་ཀུ་ཅིག་ད་ང་ལུ་ཏན་ཏན་འབད་ད་ཁྱོད་ལུ་ཨ་ནི་བཟུམ་སླབ་པ་ཅིན་ང་ཙིགཔ་མི་ཟ་ཟེར་བ་ཅིན་ཤོབ་པས། ང་ཙིགཔ་ཟ་འོང་། ང་ད་ལྟོ་མི་ར་ཨིན་སྨོ་སངས་མ་རྒྱས་པའི་སེམས་ཨིན། དེ་འབདཝ་ད་ད་ན་ཧིང་གཞེས་ཧིང་རི་ཨེཀཊ་འབད་དོ་བཟུམ་སྦེ་ཏེ་ང་ད་རེས་མི་འབད་ཟེར་ང་ཡང་ནི་མི་མནོཝ་མས། ད་ཨ་ནེམ་ཅིག་འདི་ཡར་སོ་ཟེར། ད་ཧེ་མ་འབོ་ཅ་ཟེར་སླབ་སླབ་འོང་ག་མི་ཤེས། ཡང་ཅིན་ཡང་ཁྱོད་ཨ་ནི་སྦེ་ཅིག་ཀུ་ཅོ་ཅ་ཟེར་སླབ་སླབ་འོང་། ད་ད་ལྟོ་ཁྱད་མིན་ནུག། ཏེ་ཁོ་ཡང་ཨ་ཙི་སྟབས་མ་བདེཝ་ཅིག་འབད་ནི་མས་ཟེར་མི་ཅིག་ང་གིས་ཧ་གོ་ཚུགས་ནི་མས་ཟེར། I can actually put myself in somebody's shoes. ཨ་ནེམ་ཅིག་ནང་ལྷོད་སོ་ནུག་ད་ལྟོ་འདི། ཏེ་ཨ་ནི་འབདཝ་ད་རུང་རིན་པོ་ཆེ་གི་གནམ་མེད་ས་མེད་ཊི་ཅིང་སིམ་པཱལ་འདུག། ང་བཅས་ལེ་མེན་གྱི་དོན་ལས་ར་ཨིན་པས། ང་བཅས་ཀྱིས་ཧ་གོ་ཚུགས་པས། ཏེ་ཨ་ནི་པརེཀ་ཊིསི་ཆུང་ཀུ་རེ་ཆུང་ཀུ་རེ་2 minutes, 1 minute, དེ་ལས་5 minutes ཨ་ནི་བཟུམ་སྦེ་འབད་བ་ཅིན་ཕན་ཐོགས་འོང་ཟེར་མནོཝ་མས་ང་གིས་ཏེ། Tanji, can you request the viewers to try? Is there any suggestions for the viewers? Lockdown ནང་མེ་ཌི་ཊེ་ཤཱན་འདི་འབད་བ་ཅིན་ཟེར, so you can tell them. ཁོང་ལུ་ཚར་ཅིག་སླབ་གནང་ཟེར་ཞུ་གེ། སིམ་པཱལ་འདུག་ལགས། ག་ར་བིའུ་ཝརསི་ག་ར་ལུ་1313 བིའུ་ཝརསི་འདུག་ལགས། ཏེ་མེ་ཌི་ཊེ་ཤཱན་འདི་ང་བཅས་མི་ཕལ་པ་ང་བཟུམ་ཅིག་འབད་ཚུགས་པ་ཅིན་ནཱ་བུ་འདི་འདི་ག་ར་གནམ་མེད་ས་མེད་ལྕོགས་གྲུབ་ཡོད་མི་རིག་པ་གསརཔ་གནམ་མེད་ས་མེད་མཁས་དྲགས་ལྟ་བཞག་མཐོང་བཞག་ཡོད་མི་གི་མི་ཨིན་པས། ཏེ་མེ་ཌི་ཊེ་ཤཱན་འབད་ནི་གི་དོན་ལུ་ཡོ་ག་འབད་ནི་གི་དོན་ལུ་ལཱ་ཁག་སྦེ་ར་ཌི་བོརསི་གོ་ཐུརུ་འབད་མི་དགོ་པས། ཨེག་སི་ཌེནཊ་ཧེ་པཱན་འབད་མི་དགོ་པས། དེ་ལས་བེཌ་ཐིངསི་འདི་ཚུ་ཧེ་པཱན་འབད་མི་དགོ་པས་པ་ལགས། ཨ་ནི་དགོ་པས། དེ་འབད་བ་ཅིན་it's too late then སྨོ། ཏེ་ང་ལོ་25 དེ་ཅིག་འགྱོཝ་ད་ཙམ་ཅིག་ང་ཧ་གོ་ཡ་མེ་ཌི་ཊེ་ཤཱན་འབད་དགོ་པས། ངེ་གི་ལའིཕ་ནང་ཨ་ནི་སྟབས་མ་བདེཝ་ཨ་ནི་སྦེ་ཐོན་སོ་ནུག་ཨིན། ཏེ་ང་ད་ལྟོ་ཅིག་ད་ལྟོ་ཨ་ནི་ལྟདམོ་ལྟ་སྦེ་ཡོད་མི་འདི་ཚུ་ག་ར་གནམ་མེད་ས་མེད་ཆུང་ཀུ་ཨིནམ་འོང་ག་ཡང་མི་ཤེས། ཏེ་ཨ་ནི་འབདཝ་ད་ཆུང་ཀུ་རེ་ཆུང་ཀུ་རེ་ལགས་མེ་ཌི་ཊེ་ཤཱན་ཟེརཝ་ད་རང་གིས་ཨ་ནི་ཨ་ཙི་ཙི་གནམ་མེད་ས་མེད་ཀམ་བཟོ་མས་ལགས། ད་ང་འདི་གནམ་མེད་ས་མེད་ཨ་ནི་བློ་སླབ་རུང་གནམ་མེད་ས་མེད་འཚབ་འཚུབ་ཚ་ཅིག་ཡོད་པ་ལགས། བའི་ནེ་ཅར་ལགས། ཏེ་རོགས་བཟུམ་སྦེ་ཨ་ནི་སྦེ་སྡོད་མི་འདི་མེན་པ་ལགས། ཨ་ནི་བློ་སླབ་རུང་གནམ་མེད་ས་མེད་ཨ་ནི་སྦེ་འབད་དགོ་མི་དེ་ལས་ག་ཅི་འབད་རུང་འཚབ་འཚུབ་བཏང་འབད་དགོ་མི་ཅིག་འབད་དོ་པ་ལགས། ཏེ་ཨ་ནི་འབདཝ་ད་ཨ་ནི་ཚུ་ལུ་འདི་གནམ་མེད་ས་མེད་ཕན་མས་ལགས། ཨ་ཙི་ཙི་ཞིབ་ཞིབ་སྦེ་དེ་ལས་ཨ་ནི་བློ་མ་སླབ་ཀྱི་ཧེ་མ་ཡང་ཨ་ཙི་ཙི་མནོ་བསམ་བཏང་ཚུགས་པས། ཏེ་གནམ་མེད་ས་མེད་འགྱུར་བཅོས་ཡར་སོ་ཟེར་འདི་ང་སླབ་མི་ཚུགས་ལགས། དེ་འབདཝ་ད་ཧེ་མ་དང་ཕྱདཔ་ད་ཨ་ཙི་ཙི་ཏེ་འགྱུར་བཅོས་འགྱོ་ནི་མས། Tanji, I'll back you up on your statement and viewers ལགས, I've personally seen her transformation in a very optimistic manner. She, while we were shooting Singlim, she used to explode before. Sorry to expose you, Tanji, but ཧེ་མ་མོ་ཨ་ཙི་ནི་ཌའི་ན་མའིཊ་ཟེར་མི་ཡོད་པ། She explodes. Touch me not. Oh, she's like, "Touch me not." And but recent years ནང་ལུ་ང་བཅས་ད་གུ་རུ་རིན་པོ་ཆེ་མཁྱེན་ནོ་ཟེར་མུ་བི་ཅིག་གཅིག་ཁར་བཟོ་ཡི། Where མོ་Tanji is the lead protagonist female and I'm the male. So ཨ་ནཱ་ལུ་ར I've noticed ད་འདི and གནམ་མེད་ས་མེད you become so wise with your, not just ཕྱི་ཁ་ལས་རྐྱངམ་ཅིག་མེན་པར་ནང་སེམས་ཁོག་ལས་ར I can see that you have transformed into a wonderful person. ཧེ་མ་སྐྱོབ་ཆ་ཡོད་ཟེར་ཞུཝ་མེན། ཧེ་མ you're a very good person, but ད་རིས་ནངས་པ་འབདཝ་ད way better. And like you said, thanks to meditation and དཀོན་མཆོག་གསུམ་སྨོ། ཐད་རི་བ་རི་མས། ད་འདི་ཨ་ནི་འདི་གནམ་མེད་ས་མེད་ཨ་མེ་ཛིང་འདུག། ང་བཅས་ཀྱིས་རྣམ་རྟོག་ལངས་སི་སི་སྦེ་ང་བཅས་ར་གི་ཆོས་འདི་ཨ་ནེམ་ཅིག་གནམ་མེད་ས་ཨ་ནེམ་ཅིག་པ་ཝར་ཕུལ་ཡོད། ཨ་ནེམ་ཅིག་བྱིན་རླབས་ཡོད་ཟེར་མི་འདི་དེ་མེན་མནོཝ་མས། ང་བཅས་འདི་ག་ནི་མ་ཤེས་མི་མེད། ཏེ་ད་མེན། ཨ་ནི་སྦེ་མེ་ཌི་ཊེ་ཤཱན་ཆུང་ཀུ་ཅིག་འབད་དེ་གིས་ཨིན་སི་པི་རེ་ཤ་ནཱལ་བུཀསི་ཨ་ཙི་ཙི་ལྷབ་སྟེ་གིས་ཝའེ་ཨ་ནི་སྦེ་མེན་མེན་མེན་ཟེར་མནོ་བསམ་བཏང་ཐངས་འགྱུར་བཅོས་ཆུང་ཀུ་ཅིག་འབད་ཚུགསཔ་ད་འདི་ཏེ་ད་རུང་ང་བཅས་ར་གི་བླམ་རིན་པོ་ཆེ་འདི་ཚུ་འདི་ག་དེམ་ཅིག་སྨོ་ཟེར་ང་བཅས་ཀྱིས་གནམ་མེད་ས་མེད་ཏེ་བསྟེན་སྦེ་བསྟེན་ཚུགས་པའི་གི་ཏེ་ང་བཅས་ར་གི་བླམ་རིན་པོ་ཆེ་ཙང་ཙ་ར་ཨིན་མས་ཟེར་མནོཝ་མས། ཏེ་ཨ་ནི་འབདཝ་ད་ང་བཅས་ར་གི་ན་གཞོན་འདི་ཚུ་བསྟེན་ཟེར་མི་འདི་ཚུ་ག་ར please try to do that ལགས། ཌི་ཕ་རེནསི་འདི་འགྱོཝ་མས་ལགས། ཐོབ་མས་ལགས། མ་འདྲཝ་ཅིག་འགྱོ་ནི་འདུག་ལགས། ཨོ་ཁེ། ད་འདི་ལོག་ཌའུན་ནང་ལུ་ད་ད་རེས་ནངས་པ་ང་བཅས་ད་ཨིན་ཕེཀ་ཊེཌ་ཨིན་ཌི་བི་ཇུ་ཨཱལསི་ལེ་ཤ་ར་ཐོན་དོ་བ་སྨོ། སོ་ཨ་ནི་ཚུ་ལུ་ང་བཅས་ཀྱིས་as Bhutanese ང་བཅས་ཀྱིས་ག་དེ་སྦེ་འབད་དགོཔ་བཟུམ་སྦེ་མཐོངམ་མས། What do you feel? ཁྱོད་པར་སོ་ནཱལ་ཨོ་པི་ནི་ཡཱན་ཟེར་བ་ཅིན། ཨ་ནི་གི་གནམ་མེད་ས་མེད་ཀོན་སཱན་འོང་ཡི། ད་འདི་as a person སྦེ་ར་ང་ར་ཨ་ནི་སྦེ་རེ་ནི་ཌེསི་ནང་ལུ་ག་དེ་སྦེ་གོ་ཐུརུ་འབད་འབདཝ་ཡོདཔ་ཨིན་ན། དེ་ལས་མི་གིས་ག་དེ་སྦེ་སླབ་སླབ་ཡོདཔ་ཨིན་ན། I can totally put myself in that position. So ཨ་ནི་སྦེ་འབདཝ་ད་ལུ་I felt really bad ལགས། ཁ་ཙ་ཁ་ཉིནམ་བི་ཌིའོ་བཟོ་མི་འདི་ཨ་ནི་ཏེ་ཡ་ཨ་ནི་སྦེ་འདུག་ཟེར་སླབ་སླབ་པ་ན་ར་ཏེ somebody wanted me to do this video also. ཏེ་ཁྱོད་ཕོ་ལོ་ཝརསི་ལེ་ཤ་འདུག། ད་འདི་ཁྱོད་ཀྱིས་སྦེ་བཟོ་བཏང་པ་ཅིན་ཨ་ཙི་ཙི་མི་དྲག་ག་ཟེར་ཨ་ནི་སྦེ་རི་ཀུ་ཨེསཊ་ཅིག་འོང་སྦེ་ཏེ་ང་ཨ་ནི་བཟོ་དགོཔ་ཐོན་ཐོན་ཅི། ཏེ་མ་པ་བཟོ་སྦེ་ཏེ་འགྱོད་པ་ག་ནི་མེད་ཟེར་སླབ་ནི་སྦེ། ད་འདི་ནད་གཞི་འདི་ནད་གཞི་དགོཔ་འདི་ག་ཡང་མེད་སྨོ་ལགས། དང་པ་ཅིག་ལུ་ཌིས་ཀམ་ཕོརཊ་དེ་ལས་ནད་གཞི་སྟབས་མ་བདེཝ་དེ་ལས་སེམས་མ་དགའ་ནི་འདི་ཚུ་འདི་དགོ་མི་ག་ཡང་མེད་པ་ཏེ་སྨོ་ལགས། ཏེ་ཨ་ནི་ནད་གཞི་འདི་བའི་ཅཱནསི་སྦེ་ཐོབ་ཆི་ནུག། ད་ག་དེ་སྦེ་ཨིན་ན་སྨོ། ཐོབ་ཚར་བའི་ཤུལ་ལུ་ད་ང་བཅས་ད་ཅི་དང་ཅི་ང་གིས་ཨ་ནི་བི་ཌིའོ་ནང་ལུ་སླབ་དོ་བཟུམ་སྦེ་ཨིན་ལགས། ད་ནེ་ཤཱན་as a whole ང་བཅས་ཀྱི་ཕེ་མི་ལི་ཨིན་པས་སྨོ་ལགས། ཕེ་མི་ལི་བཟུམ་སྦེ་མནོ་བསམ་བཏང་སྦེ་ཝའི་ཁྱོད་ཀྱིས་བི་ལེམ་གེམ་སྨོ། ཁྱོད་ཨིན་པ་ཏེ་ཁྱོད་ཀྱིས་འབད་འབད་ཐོབ་ཐོབ་ཨིན་ཟེར། ཁྱོད་ཨ་ནཱ་འགྱོ་ཡི་པ་ཏེ་ཟེར་འབད་ནི་གི་པོ་ཟི་ཤཱན་ནང་མེན་པས་ཟེར་མནོཝ་མས། ང་གིས་འབད་བ་ཅིན་ད་ཨ་ནེམ་ཅིག་གི་སི་ཅུ་ཨེ་ཤཱན་ནང་ལྷོདཔ་ད་ལུ་གཅིག་གིས་གཅིག་ལུ་ད་ཁྱོད་ཨ་ནི་ཐོབ་ཆི་ནུག། ཏེ་ཐོབ་ད་པ་ཁྱད་མིན་ནུག་ཟེར། མ་པ་ཚ་ཁྲིམས་སྡུག་ཐག་ཅིག་ཨིན་ཟེར་བའི་ལོ་རྒྱུས་འདུག་ཟེར་འདྲོག་མ་བཅུག་པར་སྨོ། དང་པ་ཅིག་ལུ་མ་འདྲོག་མས། ཁྱོད་ཚ་གྱང་ལང་མ་དགོ་པས་ཟེར། ཏེ་ད་ལྟོ་ཐོབ་མི་མང་ཤོས་ར་ན་གཞོན་ཨིན་པས་ལགས། ཏེ་ན་གཞོན་ཨ་ནེམ་ཅིག་ཁར་ལོ་16 17 18 19 ཨ་ནི་བཟུམ་ནང་ལུ་སྡོདཔ་ད་ལུ་ག་དེམ་ཅིག་ཌེ་ལི་ཀེཊ་འོང་ལགས། ག་དེམ་ཅིག་ཕེ་རེ་ཇའིལ་འོང་། ག་དེམ་ཅིག་སེན་སི་ཊིབ་འོང་། ཨ་ནེམ་ཅིག་ཁར་ང་བཅས་ཀྱི་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་སྦེ་ད་ཨན་ནོ་ཝིང་ལི་ཨ་ནི་སྦེ་རང་གི་བེཌ་རུམ་ནང་ཉལ་སྡོདཔ་ད་ལུ་ཨ་ནི་བཟུམ་ཅིག་མཐོང་སྦེ་ཨ་ཙི་ཕ་ནི་ཕའིནཌ་འབད་སྦེ་བྲིས་དཔ་མ་གཏོགས་ཨ་ནི་མི་འདི་ལུ་ག་དེམ་ཅིག་གོ་ཐུརུ་འབད་དོ་སྨོ། ད་འདི་སོ་ཨ་ནི་འབདཝ་ད་ང་ཨ་ནི་གནམ་མེད་ས་མེད་ཝ་རི་འབད་ཡི། ཏེ་ང་གིས་ཨ་ནི་བི་ཌིའོ་བཟོ་དགོ་མི་དོན་དག་འདི་ཨ་ནི་ཨིན། དང་པ་ཅིག་ལུ་ཏེ་གཉིས་པ་སོངམ་ད་ཏེ་ཕར་ལས་ཆ་རོགས་ཅིག་གིས་ག་དེ་འབད་རུང་ཨ་ནི་བི་ཌིའོ་འདི་ཁྱོད་ཀྱིས་བཟོ་ཚུགས་པ་ཅིན་ཟེར་སླབ་སྟེ་གིས་ཏེ་ང་གིས་དེ་འཕྲོ་ལས་ར་ང་གིས་བཟོ་གེ་ཟེར་སླབ་མི་འདི་ཨ་ནི། ཏེ་ད་བི་ཌིའོ་ནང་ར་ང་གིས་ཨ་ནི་སླབ་བཞག་ཡི། ད་ག་དེ་འབད་རུང་ག་ར་ཕེ་མི་ལི་ཨིན་ཟེར། We have to come as a team now. ཏེ་ཁྱོད་ཀྱིས་ཁྱོད་ཀྱིས་ཟེར་བི་ལེམ་གེམ་འབད་འབད་སྡོདཔ་ད་ལུ་གཅིག་གཅིག་ལས་ནད་གཞི་འདི་སྤོ་སྦེ་འགྱོ་མི་བཏུབ་པས་པ། ཏེ་ད་སྨོ་ཤིག། མིག་ཏོ་མ་མཐོང་མི་གི་ནད་གཞི་མི་གཅིག་གཅིག་གུ་འུ་བཞག་བཞགཔ་མེན་མས་ཏེ་མེན་ན། ཏེ་ནད་གཞི་དགོ་མི་འདི་ག་ཡང་མེད། དེ་ལས་འདི་ནང་ལས་ཨ་ལུ་ན་གཞོན་ཆུང་ཀུ་ཨིན་མས། ལ་ལུ་རྒས་ཤོས་ཨིན་མས། ཏེ་ཨ་ནི་ལུ་དཔའ་ཞུམ་བཅུག་ནི་མེན་པར་ཁྱད་མེད་ཟེར། ཏེ་ལེགས་ཤོམ་སླབ་མ་ཚུགས་པ་ཅིན་འདི་བཟོཝ་འདི་མ་སླབ་རུང་བཏུབ་པས་ཟེར་མནོཝ་མས་ང་གིས་འབད་བ་ཅིན། ཨིན་མས་ཨིན་མས་སྨོ། ད་འདི་I totally agree. ད་འདི་ཁྱོད་སླབ་མི་འདི་ཐད་རི་བ་རི། ཏེ་ཁ་ཙ་ཁ་ཉིནམ་ཁྱོད་བི་ཌིའོ་ཨ་ནི་ཐུང་ཀུ་ཅིག་བཙུགས་བཞག་ནུག་པ། ཨ་ནི་ད་ཏེ་ད་མ་པ་ཁྱོད་ར་གིས་ཨ་ནི་བཟུམ་ནང་ལུ་རོགས་ང་བཅས་ར we Bhutanese are not known for blaming each other, rather we are known for supporting each other མས་པ། And ད་ལྟོ་ཨ་ནེམ་ཅིག་གི་ས་གོ་ནང་ལུ་མ་ཨ་ཙི་ཙི་ལུསཔ་ད་ལུ་རྡོག་ཐེ་རྐྱབ་ནི་མེན་པར་ལག་པ་གིས་ཤེད་ཡར་འཐེན་དགོ་པས་པ། And ཁྱོད་ཀྱིས་སླབ་མི་འདི་ལུ་ངེའི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ར། And ང་བཅས་ར་གཅིག་གཅིག་རྒྱབ་སྐྱོར་འབད་ར་འབད་དགོ་ལགས་སྨོ། And viewers གིས་ཏེ་དེ་སྦེ་ར་ཟེར་ཏེ་གི་འདུག། ཏེ་ད་ང་བཅས་ཀྱིས་ད་བི་ཡུ་ཝརསི་གིས་དེ་སྦེ་འབདཝ་མེན་མས་ཟེར་ང་དྲི་བ་འདི་ཨ་ནི་སྦེ་བཀོད་བཀོདཔ་མེན་པར་ད་ལྟོ་ཚུན་ཚོད་ཡང་དེ་སྦེ་ར་འོང་ཡི། གཅིག་གིས་གཅིག་ལུ་རྒྱབ་སྐྱོར་ད་ལས་ཕར་ཡང་ད་འདི་འབད་ད་ད་ཏེ་ང་ར་ཁ་ཐུག་ལས་ཨ་ནི་རྒྱབ་སྐྱོར་འདི་འབད་གནང་ཟེར་ར་ཨིན་སྨོ། ད་འདི། ཨོ་ཟེར་ཏེ་ད་མི་ཁ་གིས་ཏེ་ཆོས་ལྡན་འབྲུག་གི་རྒྱལ་ཁབ་ཨིན་ལགས་སྨོ། ཏེ་མི་འདི་ཚུ་ག་ར་གནམ་མེད་ས་མེད་ཀམ་པེ་ཤ་ནེཊ་ཡོད་ཟེར་སླབ་ད་རུང་བྱང་ཆུབ་སེམས་དཔའ་ཨིན་ཟེར་སླབ་ད། ཏེ་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་རོགས་གཞུང་གིས་ཕྱག་ལཱ་ག་དེམ་ཅིག་གནང་སྟེ་དེ་ལས་ཁས་ལེན་པོ་འདི་ཚུ་ག་དེམ་ཅིག་འབད་དེ་ད་ང་བཅས as a individual citizen དེ་སྦེ་མ་ཕོགཔ་འདི་མ་རྐྱབ་རུང་བཏུབ་པས་ཟེར་མནོཝ་མས། ཏེ་ང་གིས་འབད་བ་ཅིན་མེན་ན། ཨ་ནེམ་ཅིག་ཁར་འདི་ཅིག་ཆ་རོགས་འབད་ནི་གི་ས་གོ་ཨིན་མས། ད་ལེགས་ཤོམ་སླབ་མ་ཚུགས་པ་ཅིན་འདི་སོ་ཐར་ཧ་སྨོ། ཏེ་བཟོཝ་འདི་སླབ་ཤེས་པ་ཏེ་སྨོ། ཨིན་མས། ད་འདི་ཐད་རི་བ་རི། ཏེ་མ་པ་ཁྱོད་ར་ཡང་ཨ་ནི་ང་བཅས་ར་འབྲུག་མི་ཡོངས་ལུ་ཏེ་རྒྱབ་སྐྱོར་ལྟ་བུ་ན་བུ་འབད་སྡོད་མི་གི་མི་ངོམ་ཅིག་ར་ཨིན། ང་ར་ཨིན་ན་ཏེ་ཤེས། ཏེ་ད་རིས་ཀྱི་ནཱ་ཡང་ཏེ་ཁྱོད་ཨ་ནི་སྦེ་སླབ་འདི་གིས I'm happy. དེ་ལས་ ད་འདི་དེ་ལས་ཁྱོད་ཀྱི་ཁ་ཐུག་ལས་ག་ཅི། Any questions for me or to the viewers? You want to say anything? ད་ཅི་ཨ་ནི་དྲི་ནི་སྦེ་སྡོད་དོ་པས། ཏེ་ད་འདི་ཁྱོད་ད་རིས་ནངས་པ་བདེ་སྲུངཔ་གི་ལཱ་འབད་བར་འགྱོ་དོ་ག་ཟེར་དེ་ནི་ཁྱོད་ར་གིས་ཨན་སར་སླབ་ད་ཨིན་སྨོ། ཏེ་ཁྱིམ་དུ་སྟབས་ཉེ་ར་མེད། ད་འདི་ག་ཅི་སྨོ་ཟེར་ན་རང་གི་ཁྱིམ་ནང་གི་ལ་ལུ་ཅིག་ཨ་ནི་ནང་ལྷོདཔ་ད་ལ་ལུ་ཅིག་སེལ་ཕིཤ་ཡོདཔ་ཏེ་སྨོ། དྲང་སྟེ་ར་སླབ་པ་ཅིན་ང་མི་འགྱོ། བདེ་སྲུངཔ་ལེ་ཤ་འདུག་སྟེ་ང་འགྱོ་ཤེས་ནི་ཟེར་ཨ་ནི་བཟུམ་འོང་པ་ཏེ། I know I'm being ཨ་ནི་མེན་པ་ཏེ་genuine and ཨ་ནི་ག་ཅི་ཏེ་ saying the fact. ཏེ་ཁྱོད་ you didn't do that. ཨའུ་ཙན་ཁྱོད་ is also going forward སྨོ། Just like that. ད་ང་བཅས་ར་གིས་ངོ་ཤེས་མི་ཙང་ཙང་ཨིན་མས། ངོ་མ་ཤེས་མི་ག་དེམ་ཅིག་འདུག། ཨ་ནི་བཟུམ་སྦེ་ག་ར་རྒྱབ་ཁར་བཀོ་བཞག་སྨོ། དེ་ལས་ཕར་འགྱོ་ཆ་རོགས་འབད་བྱིན། དེ་ལས་སྨན་ཁང་ནང་གི་སྨན་པ་འདི་ཚུ་ག་དེམ་ཅིག་ལཱ་ཁག་རྐྱབ་ད་ལས་ལ་ལུ་ཅིག་ཏེ་གདོང་འདི་ཚུ་ཡང་སྦོ་ཆེ་ནུག་ཟེར་བའི་གི་ལོ་རྒྱུས་གོ་ཡི་སྨོ། ད་ག་དེ་སྦེ་བདེན་ག་མ་ཤེས། ད་ཨ་ནི་བཟུམ་སྦེ་གོ་འབདཝ་ད་ཏེ་ག་དེམ་ཅིག་ཨ་ནི་འདུག་ཏེ་ལགས། ཝའི་ང་བཅས་ as a citizen དེ་སྦེ་ར་གཙང་ཏོག་ཏོ་སྡོད་དེ་སྨོ། ཨ་ནི་སྦེ་རོགས་ཀྱི་སྐོར་ལས་ཨ་ནི་སྦེ་དྲི་ནི་གི་ག་དེ་སྦེ་མནོ་བསམ་བཏང་ཚུགསཔ་ག་ཟེར་མནོཝ་མས་ཏེ། མེན་པོ། ཨིན་མས། ཨིན་མས། ད་འདི་ཐད་རི་བ་རི་ད་འདི། ད་འདི་ང་ཅིག་ཤ་ནགཔ་མཐོང་དོ་འོང་མ་གདོང་སྨན་ག་ནི་མ་འོང་མས། གཞན་དེ་བ་དྲགཔ་ཅིག་ཡོད་ཟེར་ཁྱོད་ཤེས་སྨོ། ང་མེག་ཨཔ་མ་རྐྱབ་སྟེ་ད་རིས་དེ་ཟེར་ཁྱོད་ཀེ་ཞུ་ཨལ་ཨིན་ཟེར་སླབ་དེ་ཟེར་མནོཝ་མེན་ན། གནམ་མེད་ས་མེད་དོམ་བཟུམ་བཟོ་སྟེ་ཡོད་པས། ཅང་མེད་དེ། ཨ་ལས་འབདཝ། ཨ་ལས་འབདཝ་ད་འདི། You are a legend in this country. And, oh my God. People, no, no, for real though. People, དགའ་མི་ཚུ་གིས་ཡར་སྦེ་སླབ་མ་དགའ་མི་གིས་མར་སྦེ་སླབ། But fact it is སྨོ། རང་གི་སི་ཊེ་ཊས་འདི་ཨརན་འབད་སོ་སོ་ལས་ how much we struggled. I'm not saying I'm a legend. You are a legend, definitely. I am just right now still a very amateur person. But ཁྱོད་འདི་ལེ་ཇེནཌ། Look who is talking. ཨིན་པ་རེ། ད་འདི་ག་ཅི་སྨོ་ཟེར་བ་ཅིན་སྨོ། You have to earn it ཨིན་ས། And you earned it already. And ག་ཏེ་འགྱོ་རུང་ག་ཀ་གི་གུ་ནང་ལས་ཕར་ forget about Thimphu, Paro, Phuentsholing. ཁྱོད་ག་ཀ་གི་གུ་རྫོང་ཁག་ཅིག་ནང་འགྱོ་རུང་ད་འདི་འབད་ད་ཟེར་མ་ཤེས་མི་མེད་པ་ཏེ། And ཁྱོད་ཨརན་འབད་འབདཝ་འབད་པ་ཏེ། It was not given to you directly. ཨ་ནི་གིས་སྦེ་ད་ all the viewers ལགས, please, a round of applause for my friend here, Tandi. Thank you, Tandi. That's really sweet of you. དེ་སྦེ། I'm flattered. No, no, I'm blushing also. I mean it. I mean it. Thank you. ཁྱོད་ར་ཨ་ནི་སྦེ་ར་ཨིན་མས། ཁྱོད་ལུ་དགའ་མི་ག་དེམ་ཅིག་འདུག། ད་ང་ཁྱོད་སླབ་ནི་ཟེར་ཁྱོད་ང་སླབ་མས་མེན་ན། མེན་ཐད་རི་བ་རི་ད་འདི་ཤོབ་མེན་མས་ཏེ་དེ་འདི། ཏེ་ we come from a very humble family. Much everybody knows that. True. ང་བཅས་ར་གཉིས་ཆ་ར་ཕམ་ཉམ་ཆུང་གི་ཨ་ལུ་ཨིན་པ་ཏེ། True, we have seen the bad days. We have seen our parents struggle. ཏེ་ང་བཅས་འདི་དྲག་ཤོས་དང་བློན་པོ་དང་དེ་ལས་ཨ་ནི་བཟུམ་གྱི་ཨ་ལུ་མེན་པ་ཏེ། We are not born with a silver spoon in our mouth. ཏེ་ཨ་ནི་འབདཝ་ད་ང་བཅས་འདི་ག་ནི་མེན་པས་ཏེ། ཏེ་ང་བཅས་ག་ནི་མེད་རུང་ང་བཅས་ཀྱིས་ལཱ་འབད་མི་འདི་ཏེ་མི་འདི་ཚུ་གིས་ཨེ་པི་རི་ཤི་ཨེཊ་འབད་སྦེ་ང་བཅས་ལུ་ཨ་ནེམ་ཅིག་སཔོརཊ་འབདཝ་ད་ང་ཏེ་གནམ་མེད་ས་མེད་ཨ་རྟག་ར་ I'm always grateful. I'm always grateful to all my fans. We should be, and ད་ང་བཅས་ར་གཉིས་ཀྱི་སཔོར་ཊར་ཡོད་མི་ཚུ་ལུ་ད་ལྟོ་བི་ཡུ་ཝརསི་ཡང་ཧ་ལམ་ཅིག་འདུག། ཨ་ནི་ཚུ་ག་ར་ད་དེ་ལས་ལ་ལུ་ཐམས་ཨཔ་ལ་ལུ་མར་ལས་གནམ་མེད་ས་མེད་ཨ་ནི་སྦེ་སཔོརཊ་འབད་བའི་གི་ཇེསི་ཅརསི་ལེ་ཤ་སྟོན་ཏེ། To all, thank you so much ལགས། We know that class སྨོ་ད་འདི་ཀི་ལཱསི་རུམ་ནང་ལུ་ཨ་ལུ་40་དེ་ཅིག་ཡོད་པ་ཅིན་ཨ་ལུ་40་གི་གྲས་ཁ་ལས་ཨ་ལུ་20་དེ་ཅིག་གིས་རང་ལུ་དགའ་བའི་ལཱ་ཁག་བཏངམ་ཨིན་སྨོ། ང་བཅས་མི་ཟེར་བ་སྒང་ལས་དགའ་ནི་འདི་འཇམ་ཏོང་ཏོ་མེན་པ། ད་གཅིག་གིས་གཅིག་ལུ་སཔོརཊ་འབད་ནི་འཇམ་ཏོང་ཏོ་མེན་པ། ཨ་ནི་འདི་དགའ་ནི་འདི་ you can't ཏི་རུ་བྱིན་སྦེ་གུས་བྱིན་སྦེ་ཨ་ནི་བྱིན་སྦེ་ཁྱོད་ང་ལུ་དགའ་ན་ཟེར་སླབ་མི་བཏུབ་མས། ངེ་ཨ་རྟག་ར་སླབ། You should always be grateful. ཏེ་ཁྱོད་ཨ་རྟག་ར་གྲེཊ་ཕུལ། ཁྱོད་བཀའ་དྲིན་བསམ་དོ་ག། ཁྱོད་ར་གི་ཕེནསི་ཚུ་ལུ་བཀའ་དྲིན་བསམ་དོ་ག། ག་ཏེ་ཆེ་སྟེ་འབད་རུང་ཁྱོད་ཀྱིས་བཀའ་དྲིན་ཆེ་ཟེར་སླབ་དོ་ག་སླབ་མི་ཏེ་སླབ་ནི་འདི་སླབ་དོ་སླབ་ཨིན། ཁྱོད་ག་ཅི་ག་ཏེ་ལས་འོངམ་མེན་མས་ཟེར་སླབ་མས། ཡར་ནམ་མཁའ་ལས་བབས་ཏེ་འོངམ་མེན། ཁྱོད་མི་ཉམ་ཆུང་གི་ཨ་ལུ་ཨིན། དེ་ལས་ཨ་ནི་སྦེ་འབདཝ་ད་ལུ་དགའ་ན་ཟེར་ཏི་རུ་བྱིན་རུང་རོགས་ཀྱིས་དགའ་མི་བཏུབ། ཏེ་མི་གིས་ཨ་ནི་སྦེ་རང་ལུ་རྒྱབ་སྐྱོར་འབདཝ་ད་ཁྱོད་ནམ་ར་འབད་རུང་མནོ་བསམ་ཁར་ཨ་ནི་སེམས་ཁར་བཞག་དགོ་ཟེར་སླབ་ནི་ཡོད་ནི། ཨ་རྟག་ར་ཏེ་འདི་ཏེ་མེན་ད་འདི་ཐད་རི་བ་རི་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། དེ་ར་བདེན་པ། ད་འདི་དེ་ར་བདེན། ཀི་ལཱསི་རུམ་ནང་ལུ་ཡང་མི་40་ཡོད་པ་ཅིན་མི་20་གིས་དགའ་བའི་ལཱ་ཁག་ཡོད་སྨོ། ད་འདི་མི་ལུ་དགའ་ནི་ཟེརཝ་ད་ལུ་ལཱ་ཁག་ཡོད་པ་ཏེ། ཏེ་ luckily somehow ང་བཅས་པོ་པུ་ལེ་ཤཱན་འདི་འབུམ་བདུན་ལང་མ་ལང་ཅིག་འབད་རུང་but ཏེ་ཨ་ཙི་རེ་ང་བཅས་ར་འབྲུག་མི་ཡོངས་ཀྱིས་ང་བཅས་ར་འབྲུག་པའི་གི་གློག་བརྙན་ཚོགས་པ་དང་ང་བཅས་ར་འབྲུག་པའི་འཁྲབ་རྩེདཔ་དང་འབྲུག་པའི་ཞབས་ཁྲ་འཐེན་མི་དང་ག་འབད་རུང་ཨར་ཊིསི་ག་ར་ལུ་རྒྱབ་སྐྱོར་འབད་མི་འདི་ལུ་སེམས་ཀྱི་གཏིང་ལས་བཀའ་དྲིན་ཆེ་སྨོ། ད་འདི། བཀའ་དྲིན་ཆེ་ལགས། བཀའ་དྲིན་དགའ་ཚོར་ཡོད་ལགས། དུས་རྟག་བུ་ར་བཀའ་དྲིན་དགའ་ཚོར་ཡོད་ལགས། མ་པ་ད་འདི་ད་30་མི་ནིཊསི་ཡར་སོང་ནུག། སོ་ཁྱོད་ཀྱི་བི་ཡུ་ཝརསི་ལུ་ཞུ་མི་ག་ཅི་ཨ་ནི་ལོག་ཌའུན་ནང་ལུ་ག་ཅི་མེ་སེཇ་ཡོད་པ་ཅིན། དང་པ་ར་ད་འདི་དུས་ཚོད་ཨ་ནེམ་ཅིག་ནང་ལུ་ཏེ་ཁྱོད་ཀྱིས་ཨ་ནི་བཟུམ་སྦེ་མནོ་བསམ་ཅིག་བཏང་སྦེ་ཏེ་ག་ར་ལུ་ཕན་ཐོགས་པའི་གི་ཏེ་ལས་རིམ་ཅིག་བཟོ་འབད་མི་འདི་ལུ་སེམས་དགའ་ཡི། ཏེ་གཉིས་པ་བཟུམ་ད་ག་ཡང་མ་འབོ་བའི་གི་ཧེ་མ་ང་འབོ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ཅི་ལོ་ཨ་ནི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཨ་ནི་བཟུམ་ཕྱག་ལཱ་ལེགས་ཤོམ་ཨིན་པས། ད་འདི་སེམས་དགའ་ཡི་ཁྱོད་ཀྱིས་ཨ་ནི་བཟུམ་འབད་འབདཝ་ད་ལུ། ཏེ་ང་བཅས་ར་གི་བློ་ཁྲིག་ཁྲི་སྐབས་འདི་འབྱུང་དགོ་མི་སྦེ་ཐོན་ཡང་མྱོང་མས། ཁྲིག་ཁྲི་བློ་ཁ་ཕྱེ་ཏོག་ཏོ་འདི་ཚུ་ཏེ་སླབ་དགོ་མི་འདི་ཚུ་བརྗེད་མྱོང་མས། ཏེ་དེ་སྦེ་ཨིན་དེ་འབད་ཟེར་ཅི་རུང་ཏེ་ལྟདམོ་གཟིགས་མི་ཡོང་དགོ་མ་ཁྲེལ་ལགས། ཏེ་ནངས་པ་ད་ཅི་ག་ནི་སྦེ་མཇལ་ནི་ཐོབ་ད་སེམས་དགའ་ཡི་ལགས་ང་བཅས། ཏེ་ད་ལྟོ་གི་དམིགས་ཡུལ་ངོ་མ་འདི་ར་ཏེ་ད་འདི་གི་ཏེ་རུང་མ་པ་ལས་ཏེ་ཊའི་ཊལ་ནང་ར་ག་ར་གིས་ཧ་གོ་ཡི་སྨོ་ལགས། ཏེ་ང་བཅས་ར་ག་ར་བྱང་ཆུབ་སེམས་དཔའ་གི་སྤྲུལ་པ་ཨིན་ཟེར་སླབ་ཨིན་ལགས། འབྲུག་པའི་མི་སེར་འདི་ཚུ་ལགས། ཏེ་ཨ་ནི་འབདཝ་ད་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་རུང་ཕྱག་ལཱ་གནང་དགོ་དོན་འདི་ཚུ་ག་ར་གིས་ཏེ་ཕྱག་ལཱ་ཏེ་གནམ་མེད་ས་མེད་ཅི་ལྕོགས་གང་ལྕོགས་ཀྱི་ཐོག་ལས་གནངམ་ད་ལུ་ཏེ་ང་བཅས་འབྲུག་པའི་མི་སེར་འདི་ཚུ་གིས་འགན་ཁུར་འབག་དགོཔ་འདི་ར་ཏེ་ནད་གཞི་འདི་མ་སྤེལ་ནི་གི་དོན་ལུ་ཨིན་མས་ལགས། ད་ད་རེས་ཏེ་གསོ་བའི་ལྷན་ཁག་ནང་ལས་མ་འབད་ཟེར་མི་འདི་ལེགས་ཤོམ་སྦེ་སྙན་གསན། ཏེ་རང་གི་གཟིམ་ཅུང་ནང་ར་བཞུགས། ཏེ་ད་རེས་ནངས་པ་གོ་སྐབས་བཟང་པོ་ཅིག་ཨིན་པས་ལགས། རང་རང་སོ་གི་ཁྱིམ་ནང་ལུ་བཟའ་ཚང་དང་གཅིག་ཁར་དགའ་ཏོག་ཏོ་སྦེ་སྡོད་ནི་གི་ལགས། ཏེ་ཨ་ནི་དུས་ཚོད་འདི་ལེགས་ཤོམ་སྦེ་ལག་ལེན་འཐབ་གནང་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་མི་གི་ཚེ་ལུ་རྟག་པ་བརྟན་པ་མིན་ནུག་ལགས། ག་ཏེ་ལྷོདཔ་ཨིན་ན་མི་ཤེས་པས་སྨོ་ལགས། ཏེ་ད་རེས་དུས་ཚོད་ཡོད་མི་འདི་ལེགས་ཤོམ་སྦེ་ཏེ་ལག་ལེན་འཐབ་སྟེ་གིས་ཏེ་ག་ར་ལགཔ་ལེགས་ཤོམ་སྦེ་འཁྱུ་སྟེ་གིས་ཏེ་གཙང་སྦྲ་དང་ལྡནམ་སྦེ་བཞུགས་གནང་ལགས། ཨོ་ཀེ། ད་འདི་གནམ་མེད་ས་མེད་བཀའ་དྲིན་ཆེ། And ཁྱོད་ར་དང་ང་འདི་co-actors དང་actresses རྐྱངམ་ཅིག་མེན་པར། We are childhood friends. And I am more than delighted to have you as my first guest on my show called Be Kind. ཏེ་ང་བཅས་ར་ད་འདི་གིས་སླབ་དོ་བཟུམ་སྦེ་ཏེ་བི་ཡུ་ཝརསི་ག་ར་ད་1300ལང་མ་ལང་ཅིག་འདུག། ཏེ་ཨ་ནི་ག་ར་ལུ་ད་ང་གིས་Be Kind show འདི་ནང་ལུ་མཇུག་མ་བསྡུ་བའི་ཧེ་མ་ཨ་རྟག་ར་ད་ནངས་པ་ད་ང་བཅས་པེན་ཌེ་མིག་ཊའིམ་ནང་ཨིན་མས། སོ་ཀོ་བིཌ་19ནང་ལུ་མི་ཨེ་ཕེཀ་ཊེཌ་འགྱོ་མི་ཏེ་མི་དཀའཝ་སྤྱད་མི་འདི་ཚུ་ཀོ་བིཌ་19གི་ཞོར་ལས་སྦེ་ད་ཨ་ནི་ཚུ་ག་ར་གི་དོན་ལས་ང་བཅས་སྐར་ཆ་10 10 seconds ཏེ་བི་ཡུ་ཝརསི་1253ག་ར་ད་འདི་འབདཝ་ད་ད་ནི་ཚུ་ནང་ག་ར་ང་བཅས་Let's pray ལགས། སྨོན་ལམ་ཅིག་ལེགས་ཤོམ་ཅིག་བཏབ་གེ་ཟེར། For 10 seconds. Okay, one, two, three, go ལགས། སྐར་ཆ་10ལྷག་སོང་པས་ན། ད་འདི་གིས་ཡང་དག་པ་སྦེ་ར་བཏབ་སྟེ་མེན་པ། མ་པ་ད་you've always been a kind person. ཨ་ནི་ལེགས་ཤོམ་མས། ད་འདི་it's a very good initiative. ཨ་ནི་ག་ཅི་འབད་རུང་གཅིག་ཁར་སྦེ་འབད་བ་ཅིན་མི་མང་སྦེ་འབད་བ་ཅིན་མང་སྦེ་འབད་བ་ཅིན་གནམ་མེད་ས་མེད་ཕན་མི་ཡོད་ལོ། དེ་ལེགས་ཤོམ་ཡར་སོང་བས། ཨ་ནི་ལེགས་ཤོམ་མས། ཨིན་མས། ཁྱོད་དང་ང་དང་གཅིག་ཁར་1300ལང་མ་ལང་ཅིག་གིས་ཏེ་སྨོན་ལམ་གཅིག་ཁར་སྦེ་བཏབ་ཅི་པ། སོ་སྤྱི་རུབ་ཀྱི་སྨོན་ལམ་འདི་གིས་ཕན་ཐོགས་ར་ཐོགས་ཟེར་ང་བཅས་ར་སྐྱབས་རྗེ་རིན་པོ་ཆེ་གིས་ར་གསུངམ་མས་སྨོ། ཏེ་ཨ་ནི་སྦེ་འབདཝ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་སྐྱབས་རྗེ་རིན་པོ་ཆེ་ང་བཅས་དབང་ཕྱུག་གདུང་རྒྱུད་འབྲུག་པའི་མི་སེར་འཛམ་བུ་གླིང་གི་མི་སེར་འགྲོ་བ་རིགས་དྲུག་ནང་ཡོད་མི་སེམས་ཅན་ཐམས་ཅད་ག་རའི་དོན་ལས་སྨོན་ལམ་བཏབ་མི་འདི་ལུ་ད་འདི་thank you so much. And viewers also, thank you so much. ད་འདི་last words. བཀའ་དྲིན་ཆེ་ལགས། བཀའ་དྲིན་ཆེ། དེ་ལས་ང་བཅས་ཀྱི་ང་ད་ལྟོ་ཨ་ནི་ག་ཅི་ལོ་ཀོ་བིཌ་19པོ་ཟི་ཊིབ་ཐོབ་མི་བུམོ་ཆུང་ཀུ་ཅིག་དང་གཅིག་ཁར་ང་ཀོན་ཊེཀཊ་འབད་དེ་ཡོད་ད་རེས་ནངས་པ། ཏེ་ཁ་ཙ་ཁ་ཉིནམ་མ་ཐོབ་ཀྱི་ཧེ་མ་མོ་གིས་ཡ་ཨ་ཞེམ་ང་ཐོབ་ཆེ་ང་མོ་ངོ་མི་ཤེས་ལགས་པར་སོ་ན་ལི། ཡ་ཨ་ཞེམ་ང་ཐོབ་ཆེ་བ་ཅིག་ག་དེ་འབད་ན་ངོ་ཚ་ཡི་ཟེར་སླབ་དེས་ལགས། ཏེ་ག་ཅི་སྦེ་ངོ་ཚ་དགོཔ་སྨོ་སླབ་ཅི། ཏེ་མོ་ངོ་ཚ་ཡི་བི་ཀོས་མི་གིས་སླབ་འོང་ཟེར་སླབ་དེས་ལགས། ཏེ་མི་གིས་ག་ཅི་སྦེ་སླབ་ནི་སྦེ་སླབ་ཨིན། ད་མོ་ཐོབ་ཆེ་བ་ཅིན་མོ་གི་ཕམ་སྤུན་ཆ་འདི་ཚུ་ལུ་ཌའུན་ལོཌ་འབད་འོང་ཟེར་སླབ་དེས། ཏེ་ང་གིས་སླབ་ཅི་སྨོ། ང་བཅས་ཀྱི་འབྲུག་པའི་གི་མི་སེར་འདི་ཚུ་གིས་དེ་སྦེ་རྩ་དང་ཕུ་ལས་མེད་པས། ཁྱོད་ཚ་གྱང་མ་ལང་སླབ་ཅི། ཏེ་ཨ་ནི་སྦེ་འབད་ད་རེས་ནངས་པ་ང་མོ་དང་གཅིག་ཁར་ཁ་སླབ་སྟེ་ར་ཡོད། ཏེ་མོ་བཟུམ་སྦེ་ཚ་གྱང་འབག་མི་ལེ་ཤ་ཡོད་དོ་འོང་ལགས། ཏེ་ཨ་ནི་ལུ་ད་འདི་ཁྱོད་ཀྱི་ཧང་ཏུ་ལས་ལཱསི་ག་ཅི་ཅིག་སླབ་ནི་ཡོད་པ་ཅིན་ཁོང་ལེ་ཤ་འདུག་ལགས། ཨ་ནི་བཟུམ་སྦེ་ཨ་ནི་འགྲོ་འདི་ན་གཞོན་མེན་པར་ད་ལྟོ་ཀི་ལཱསི་11 12སྦེ་སྦེ་ད་ལྟོ་ར་རོགས་ཀྱིས་ག་ཅི་ཅིག་མི་སླབ་ག་ཟེར། དེ་ལས་ད་ལྟོ་ར་ཤུགས་སྦེ་མི་ན་ག་ལོ། ད་ལྟོ་ཨ་ནི་ཅིག་ནཝ་མས་ལོ་ཟེར་ཨ་ནི་བཟུམ་གནམ་མེད་ས་མེད་འདྲོག་སྡོད་ནུག་པ། ད་ཁྱོད་ལུ་དགའ་མི་ག་དེམ་ཅིག་འདུག་སྨོ། ད་ང་གིས་ཏེ་མོ་དང་གཅིག་ཁར་ཨ་རྟག་ར་ཁ་སླབ་སླབ་ཟེར་ཨིན། ད་ཁྱོད་ལུ་དགའ་མི་ག་དེམ་ཅིག་འདུག། ཁྱོད་ཀྱིས་སྦེ་ཨ་ནི་སྦེ་སླབ་འབད་བ་ཅིན་ཨ་ཙི་ཅིག་བློ་བདེ་པག་པ་འགྱོ་ནི་མས་པ། ཨོ་ཀེ་ཨོ་ཀེ། ད་འདི་མ་པ་ད་ཨ་ནི་ངེ་གི་མེ་སེཇ་ཟེར་རུང་ད་ཁྱོད་ཀྱིས་སླབ་མི་འདི་གཏན་འཁེལ་ཨིན་སྨོ་རོགས། ནད་གཞི་ཨ་ནི་བཟུམ་ཐོབ་ད་འདི་ངོ་ཚ་དགོཔ་མ་པ་ལས་མེད། ང་འབད་བ་ཅིན་ཨརཝ་རྐྱབ་པ་ཅིན་ངོ་ཚ་དགོ་པས། རོགས་ལུ་ཤོབ་རྐྱབ་པ་ཅིན་ངོ་ཚ་དགོ་པས། སྨོ། ཏེ་ག་ཅི་ལོ་རོགས་ལུ་སྨད་པ་དང་མར་ཕབ་རྐྱབ་པ་ཅིན་ངོ་ཚ་དགོ་པས། རྒྱལ་ཁབ་ལུ་ངོ་ལོག་རྐྱབ་པ་ཅིན་ངོ་ཚ། ངོ་ཚ་ཏེ་སྨོ། ནད་གཞི་ཨ་ནི་བཟུམ་འདི་ཏེ་གློ་བུར་གྱི་རྐྱེན་མས། ཏེ་ག་དེ་སྦེ་ཐོབ་ཨིན་ན་ར་མ་ཤེས་པར་ཐོབ་མས། མོ་ལཱ་ཁག་སྦེ་མོ་འབད་རུང་ཁོ་འབད་རུང་ལཱ་ཁག་སྦེ་ནད་གཞི་འདི་ཚུད་དེ་གིས་སྦེ་ད་སྦེ་ང་ར་ཡང་གནོད་རོགས་ལུ་ཡང་གནོད་པ་རྐྱབ་གེ་ཟེར་ག་གིས་མེད་པས་སྨོ། ད་འདི་སོ་ཨ་ནི་ནད་གཞི་ཐོབ་ད་ལུ་གཡང་ཟ་བ་ཟ་ངོ་ཚ་དགོཔ་ག་ནི་མེད་ལགས། ང་བཅས་ར་འབྲུགཔ་ཏེ་ག་ར་ང་བཅས་ར་བཟའ་ཚང་གཅིག་བཟུམ་ཨིན། དེ་འབདཝ་ད་ད་ལས་ཕར་ཏེ་ང་བཅས་ར་འབྲུགཔ་ཚུ་གིས་ཨ་ཙི་ཙི་འདི་ཕྱི་ཁ་ལས་ཕར་བྱོན། ད་ཨ་ནི་སྦེ་འབདཝ་ད་ད་ཅི་ད་འདི་གིས་སླབ་དོ་བཟུམ་སྦེ་ཕྱག་འདི་བསིལ། ཏེ་ས་ཏོ་འདི་བཞག། ཏེ་རིགཔ་འདི་སྒྲིམ་དགོ་ལགས། ད་ལས་ཕར་ངོ་ཚ་དགོཔ་རྩ་དང་སྤུ་ལས་མེད། གཡང་ཟ་བ་ཟ་འབད་དགོཔ་མེད། ད་ལས་ཕར་རིགཔ་སྒྲིམ་གེ་ལགས། ང་བཅས་ར་ག་ར་གིས་གཅིག་ཁར་སྦེ་འབད་ར་འབད་ཚུགས། ཐད་རི་བ་རི་ཏན་ཏན། Thank you for having me. ཏེ་ལགས། ཡ་ཏན་ཏན། I've always been like, I've always appreciated you and your pursuits. གནམ་མེད་ས་མེད་བཀའ་དྲིན་ཆེ། ཏེ་ཨེ་པི་སོཌ་དོ་རུང་ད་ལས་ཕར་ད་ལེ་ཤ་འབད་དེ་འོང་པ། ཏན་ཏན། I'll invite you again. So please take out some time for me and the viewers. ད་ར་ང་འོང་པ་ཅིན་མི་ཚེ་འདི་འོང་པ་ཏེ་ད་ང་བཅས་ཀྱི་ནཱ་གློག་བརྙན་ཚོགས་པ་ནང་ག་དེམ་ཅིག་ཡོད་སྨོ། ཏེ་གློག་བརྙན་ཚོགས་པ་ནང་ལཱ་མ་འབད་མི་ཏེ་ཨ་ནི་བཟུམ་ལེ་ཤ་ཡོད་པ། ཏེ་ཁས་བླངས་པ་འདི་ཚུ་ད་ཨ་ནི་འདི་ཚུ་འབོ་ཤིག། བཏུབ་བཏུབ། ཏན་ཏན། ཁོང་འབོ་སྦེ་ནངས་པ་གནངས་ཚེ་ནངས་པ་གནངས་ཚེ་དོ་རུང་ཁྱོད་འབོ་འོང་ས། ཁོང་འབོ་སྦེ་དོ་རུང་ཁྱོད་འབོ་དགོ་པ་ཏེ་ཤ་ད་བཏང་ར་མ་ཚར་བ་ཏེ། ལྟོ་ཤིག། ཨ་ནི་ང་ཨ་ནི་པིམ་པལ་འདི་ཚུ་ཡང་ཨ་ཙི་ཙི་འཇའ་ཆི་འགྱོ་ད་འབོ་དགོ་མས། ད་ད་རེས་ནངས་པ་ད་རེས་བཟུམ་སྦེ་ཧང་སྟོང་མ་སྦེ་མེན་པར། བཏུབ་བཏུབ་བཏུབ། ཏན་ཏན། ཡ་ཡ་བཏུབ། Take care of yourself. ཁྱོད་ར་ཁྱོད་ར་འདི་ཚུ་ནང་ཏེ་སྦེ། ཡ་ཡ་ཏན་ཏན། Bye, good night. ལགས་སོ། བཀའ་དྲིན་ཆེ་ལགས། ག་ར་ལུ་ལགས། Good night. That was my friend Tandi, one of the most renowned individuals in our country སྨོ། And ད་མ་ལས་ཀུ་ཨེསི་ཅན་ཡང་ལེ་ཤ་འདུག་སྨོ་ལགས། And ད་ལན་རྐྱབ་མ་ཚུགས་པ་ཅིན་ཐུགས་བཟོད་པ་བཞེས་གནང་། ཏེ་བློ་སླབ་ད་ལུ་མ་བལྟ་མ་ཚུགས་པས་སྨོ། ཏེ་ག་ར་གིས་ཀོ་མེནཊ་འབད་མི་རེ་རེ་བཞིན་དུ་ལུ་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ། ཏེ་གཟིགས་མི་འདི་ཚུ་ཡང་ག་ར་ལུ་བཀའ་དྲིན་ཆེ། དེ་ལས་སེ་ཀེནཌ་ཨེ་པི་སོཌ་འདི་ནམ་ཐོན་འོང་ག་ཏེ་ང་ནངས་པ་ར་པོསཊ་ཅིག་འབད་འབད་བཞག་འོང་ལགས། ཏེ་ཨ་ནི་འབད་དགོ་མི་གི་ང་དམིགས་གཏད་དང་ལྟ་བ་ངོ་མ་འདི་ཏེ་ལོག་ཌའུན་ནང་ལུ་པེན་ཌེ་མིག་འདི་གིས་ཀོ་བིཌ་19་གིས་ང་བཅས་ལུ་ཨ་ནེམ་ཅིག་བྱེམ་ཕོགཔ་ད་ལུ་ཁྱིམ་ནང་ལུ་བཞུགས་མི་གི་མི་ངོམ་ཚུ་ལུ་ཏེ་ཨ་ཙི་ཅིག་ང་བཅས་ར་ཕན་ཅིག་ཐོགས་ཚུགས་པ་ཅིན་གོ་བ་བརྡ་སྤྲོད་ཨ་ཙི་རེ་ང་བཅས་ར་གནམ་མེད་ས་མེད་མ་ཤེས་རུང་ཤེས་མི་ཅིག་སྤེལ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་བརྩམས་བརྩམསཔ་ཨིན་ལགས། ཨ་ནི་ལས་རིམ་འདི་ཏེ་སེམས་དགའ་ཡི། ཏེ་ག་ར་ལུ་ཏེ་གསུམ་འདི་སེམས་ཁ་ལས་བརྗེད་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ། སྐྱབས་རྗེ་རིན་པོ་ཆེ། དཀོན་མཆོག་གསུམ། ད་ཨ་ནི་གསུམ་སེམས་ཁ་ལས་མ་བརྗེད་པ་ཅིན་ལཱ་འཛོལ་སྦེ་མི་སྲིད་ལགས། ཏེ་ལཱ་འདི་འཛོལ་ར་མི་འཛོལ་ཟེར་ཞུ་ནི་སྦེ་ཨིན། ཏེ་ག་ཅི་ར་འབད་རུང་མགུ་པེག་གཏོང་ཐོན་ཚུགས། ག་ཅི་ར་འབད་རུང་ལེགས་ཤོམ་སྦེ་འགྱོ་བཏུབ་ལགས། ལགས། Be kind ལགས། ལགས།